པའི་རྒྱལ་ཁབ་ནང་། ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་སྤེན་པའི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་ཡི་གི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་ཕུལ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མུང་སྒར་ལུ་ཉལ་ཁྲི་65འབད་མི་རྒྱལ་འཛིན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་བརྒྱ་ཆ་80་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ཞག་དུས་དང་འཁྲིལ་ཏེ་དུས་ཅི་སྤྱི་ཟླ་7་པའི་གི་ནང་ལུ་གྲུབ་ཚུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2022སྤྱི་ཟླ་7་པའི་གི་ནང་ལས་འགོ་བཙུགས་ནུག། དངུལ་ཀྲམ་ས་ཡ་935་དེ་ཅིག་གནས་པའི་གི་ལས་འགུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། རྒྱལ་འཛིན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་འདི་ཡང་མུང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ས་གནས་ནཱ་དང་ཟོར་ཟེར་ས་ལུ་རྐྱབ་པའི་བསྒང་ར་འདུག། ཏེ་མ་གཞི་སྨན་ཁང་རྐྱབ་ནི་གི་ལཱ་ཚུ་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ནི་སྦེ་ཡོད་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ནད་ཡམས་ཀྱི་གནས་སྟངས་དང་ཀུ་རི་གོང་རི་གི་ཟམ་རམ་འགྱོ་མི་དེ་ལས་རྩིགཔ་རྐྱབ་ནི་ཚུ་རྩིས་ཏེ་ལཱ་ཐེབས་འབད་དགོཔ་ཐོན་ཡོད་རུང་སྨན་ཁང་འདི་ཞག་དུས་ཁར་རྐྱབ་ཚར་ནི་ཨིན་མས། སི་ཝིལ་སི་ཊག་ཅར་80%དེ་ཅིག་ཏེ་ནང་ན་MEP ཟེར་མི་HVAC, medical gas, fire fighting ཨ་ནི་ཚུ་ཡོདཔ་ལགས། ནང་གི་ཨི་ལེག་ཊི་ཀལ་དེ་ཚུ་པླམ་བིང་ཨ་ནི་ཚུ་80%དེ་ཅིག་མཇུག་བསྡུ་ཡི་ལགས། དེ་ལས་ཕྱི་ཁ་གི་སའིཊ་ཌི་ཝེ་ལོབ་མེནཊ་དེ་80%དེ་ཅིག་མཇུག་བསྡུ་ཡི་ལགས། སོ་ད་20% remaining, ཨ་ནི་20%དེ་ང་བཅས་ཀྱིས་by July ནང་ཀམ་པི་ལིཊ་འབད་ནི་གི་ཨེགསི་པེཀཊ་ཅིག་འབད་དོ་ལགས། ལས་འགུལ་འདི་ཡང་སྒེར་གྱི་ཁག་འབག་ཅིག་གིས་འགོ་འདྲེན་འཐབ་དོ་ཡོདཔ་ད་སྨན་ཁང་འདི་ཡང་ས་ཆ་ཨེ་ཀར་32ནང་རྐྱབ་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་གསོ་བའི་ལྷན་ཁག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཧེ་མ་གི་སྨན་ཁང་ཚུ་ང་བཅས་ཨ་ནི་ཚུ་ཨི་ཤུ་ཅག་ཙེ་ཐོན་ཡོདཔ་ལགས། ང་བཅས་ཀྱིས་རྐྱབ་ཚར་ཕར་སྤྲོདཔ་ད་ལུ་མངམ་ར་ཁོང་གིས་ཨ་ནི་མེད་ཚང་མས་དེ་ལས་རྩིས་ལེན་མ་བཏུབ་པར་ཨ་ནི་ཚུ་དཀའ་ངལ་ཅག་ཙེ་ར་བྱུང་ནུག། ད་ང་གིས་ཁོང་ཚུ་ལུ་རང་སོ་སོ་department head, end user ག་ར་ནཱ་སྨན་ཁང་ནང་བྱོན་ཟེར་ལགས། ཏེ་ང་བཅས་རྐྱབ་ད་ར་ཁོང་གིས་བརྟག་ཞིབ་དཔྱད་དེ་ཁོང་ལུ་དགོཔ་ཚུ་ག་ར་ཚུད་ནུག་ག་མ་ཚུད་ནུག་ག། ཏེ་མ་ཚུད་མི་ཚུ་ང་བཅས་ལུ་གསུང་གནང་ང་བཅས་ཀྱིས་རྐྱབ་གེ་ཟེར་ལགས། དེ་ལས་ཧ་ལམ་ཅིག་ར་ཨ་ནི་བཟུམ་འགྱུར་བཅོས་འབད་ཡི་ལགས། ད་རུང་ཁོ་གིས་སླབ་མི་ནང་སྨན་ཁང་འདི་རྐྱབ་ཚར་བའི་སྒང་ལས་གསོ་བའི་འཕྲུལ་ཆས་དང་ཅ་ཆས་ཚུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་བཙུགས་འོང་ཟེར་ཨིན་མས། ཏེ་སྨན་ཁང་འདི་གིས་ཤར་ཕྱོགས་རྫོང་ཁག་དྲུག་ལུ་ཨའི་དང་ཨ་ལུ་གི་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མའི་ལོ་གཉིས་ཀྱི་རིང་སྤྱིར་བཏང་གི་བྱ་ངན་འབད་མི་གི་སྙན་ཞུ་འདི་དུམ་གྲ་ཅིག་མར་ཕབ་སོང་ཡི་ཟེར་ཨིན་མས། ཏེ་བྱ་ངན་མར་ཕབ་འགྱོ་མི་ཚུ་ཡང་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཨིན་མས། ཏེ་ཨིན་རུང་ནང་འཁོད་རྩུབ་སྤྱོད་དང་ཏེ་བྱིའུ་བཟུང་མི་གི་གནད་དོན་ཚུ་ཡར་སེང་སོང་ཡོདཔ་ཨིན་མས། བྱ་ངན་འབད་མི་གི་སྙན་ཞུ་མར་ཕབ་སོང་སྟེ་ཡོད་རུང་ཧེ་མའི་ལོ་གཉིས་ནང་རྒྱལ་ཁབ་ནང་བྱ་ངན་འབད་མི་མཐོ་ཤོས་ལྔའི་གྲལ་ཁར་ནང་འཁོད་རྩུབ་སྤྱོད་དང་བྱིའུ་གསོ་མི་བརྩིས་ཏེ་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཚུད་དེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་དང་འཁྲིལཝ་ད་སྤྱི་ལོ་2023ལུ་སྨྱོ་རྫས་སྤྱོད་མི་གི་བྱ་ངན་1570ལྷགཔ་ཅིག་ཡོད་ས་ལས་ན་ཧིང་1500ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022ལུ་སྨྱོ་རྫས་ལོག་སྤྱོད་འབད་མི་དེ་ཡང་320ལྷགཔ་ཅིག་འབད་ས་ལས་ན་ཧིང་240ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ཁྲིམས་ལུགས་དང་མ་འཁྲིལ་བར་སྨྱོ་རྫས་འབག་མི་དེ་དུམ་གྲ་ཅིག་ཡར་སེང་སོང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་གནད་དོན་གསུམ་འབད་ས་ལས་ན་ཧིང་ལྔ་ལུ་ཡར་སེང་སོང་ནུག། དེ་དང་གཅིག་ཁར་ཨརཝ་རྐུ་མི་གི་གནད་དོན་དེ་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྙན་ཞུ་291ཐོན་ས་ལས་ན་ཧིང་261གུ་མར་ཕབ་སོང་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལ་བ་ཅིན་བྱིའུ་གསོ་མི་དང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འབད་མི་ཡར་སེང་འགྱོ་མི་དེ་ཡང་ཁྲིམས་སྲུང་འགག་པ་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་མི་ཚུ་དང་ཉམས་རྒུད་བྱུང་མི་ཚུ་ལུ་ཁྲིམས་འགལ་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དེ་རྒྱབ་སྐྱོར་ལེན་དགོ་པའི་ཁག་ཆེ་བའི་སྐོར་ལས་གོ་བརྡ་མ་བཏུབ་བཏུབ་སྤེལ་ནི་དེ་གིས་ཨིན་ཟེར་ཨིན་མས། དེ་ལས་བྱིའུ་གསོ་འབད་མི་གནད་དོན་དེ་ཡང་སྤྱི་ལོ་2023ལུ་སྙན་ཞུ་490ལྷགཔ་ཅིག་འབད་ས་ལས་ན་ཧིང་520ལུ་ཡར་སེང་སོང་ནུག། དེ་བཟུམ་སྦེ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་དེ་ཡང་415འབད་ས་ལས་430ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་པེ་ཀ་མར་ཁུ་བཙིར་ནི་གི་དོན་ལས་ཏེ་ལགཔ་ལེ་ཤ་དགོ་པའི་ཁར་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་མར་ཁུ་བཙིར་ནི་གི་ལཱ་འབད་མི་དེ་ཅིག་ར་མེདཔ་ཨིན་མས། ཏེ་ཨིན་རུང་དར་དཀར་ན་རྫོང་ཁག་འབྲུག་རྗེ་སྒང་རྒེད་འོག་སྨན་ཆུ་ནང་གཡུས་ཚན་ནང་ལུ་ཏེ་ཁྱིམ་གུང་པ་30དེ་ཅིག་གིས་ད་ལྟོའི་བར་ན་ཡང་འོང་འབབ་ཀྱི་ཐོན་ཁུངས་ཅིག་སྦེ་པེ་ཀ་མར་ཁུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་མར་ཁུ་བཙིར་ནི་གི་འཕྲུལ་ཆས་མེད་མི་ལུ་བརྟེན་ཏེ་མར་ཁུ་བཙིར་ནི་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སྨན་ཆུ་ནང་གཡུས་ཚན་གྱི་མི་མང་ཤོས་ཅིག་གིས་ར་པེ་ཀ་ཚུ་ཁོང་རའི་ས་གཞི་གི་སྦོམ་ཆུང་དང་བསྟུན་ལཱ་འབད་དོ་ཡོདཔ་ད་པེ་ཀ་བཏབ་ནིའི་ལཱ་འདི་ཡང་སྤྱི་ཟླ་8པའི་ནང་ལས་འགོ་བཙུགས་ཏེ་སྤྱི་ཟླ་དང་པ་སྐོར་ཆ་བསྡུ་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མར་ཁུ་འདི་རང་ལུགས་ཀྱི་ཐོག་ལས་བཙིར་དོ་ཡོད་རུང་ལཱ་འདི་གི་དོན་ལས་ལགཔ་ལེ་ཤ་དགོཔ་ལས་མི་ཚུ་གིས་རང་ལུགས་ཀྱི་ལམ་ལུགས་འདི་ལག་ལེན་འཐབ་དོ་མེདཔ་ཨིན་མས། དེ་གིས་སྦེ་མི་ཚུ་གིས་པེ་ཀ་འདི་ཕུན་ཚོགས་གླིང་དང་སྤ་རོ་ལུ་མར་ཁུ་བཙིར་བར་འགྱོ་མི་ནང་འཁོད་ཀྱི་ཚོང་པ་ཚུ་ལུ་བཙོང་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཡོད་པ་ཅིན་ཕྱི་ལས་པེ་ཀ་མར་ཁུ་ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ང་བཅས་ནཱ་མི་ཤིན་མེད་པ་འདི་པེ་ཀ་ག་ར་སྒམ་ཅིག་ཐོན་ཏེ་འབད་རུང་བཙོང་སྦེ་སྦེ། དེ་ལས་མར་ཁུ་ནུག་ཟེར་འོང་མས་ལགས། ང་བཅས་པེ་ཀ་འདི་བཙོང་བཞག་སྦེ། ཏེ་མར་ཁུ་འདི་བ་ཛར་ར་ནུག་ཚོང་ཁང་ནང་ར་ནུག་ཟེར་འོང་ལགས། ཏེ་མི་ཤིན་འདི་གནམ་མེད་ས་མེད་ཁག་ཆེ་ལགས། མི་ཤིན་འདི་ཐོབ་པ་ཅིན་འདི་ལགས། གཞུང་གིས་ནཱ་ཐབས་ཅིག་ཡོད་པ་ཅིན་འདི་ལགས། དགོ་པས་ལགས། མི་ཤིན་ཅིག་འདི་མར་ཁུ་བཙིར་བཅུག་ནི་ལགས། ཏེ་མར་ཁུ་མར་ལས་ར་ནུག་ཟེར་འོང་ལགས། མར་ལས་ནུག་ཟེར་འོང་ད་ལགས་ལགཔ་སྲིན་སྐམ་ནུག་མས་ལོ་ཨ་ནི་སྦེ་སླབ་མས་ལགས། ཨ་ཙི་ཅིག་མར་ཁུ་བཙིར་འཐུང་ནི་སྦེ་ཨིན་ལགས། ད་རོགས་ལས་ཉོ་སྟེ་ར་འབདཝ་ད་མི་བཏུབ་པས་ལགས་ར། དེ་དང་གཅིག་ཁར་འབྲུག་རྗེ་སྒང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མི་སེར་སོ་ནམ་པ་ཚུ་གི་ཧོངས་ལས་ཁོང་འབད་ས་ལུ་མར་ཁུ་བཙིར་ནི་གི་འཕྲུལ་ཆས་དགོ་པའི་སྐོར་ལས་སྙན་ཞུ་མ་ལྷོད་ཟེར་བཤད་ཅི། དེ་འབདཝ་ལས་ད་ལས་ཕར་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཐོབ་མ་ཚུགས་ཚུན་ཚོད་པེ་ཀ་ཚུ་བཙོང་ནི་དང་ཡང་ཅིན་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ལུ་བརྟེན་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱི་གླུ་སྟོན་ལས་རིམ་འདི་འགོ་འདྲེན་འཐབ་རན་དོ་ཡོད་མི་དང་བསྟུན་ཏེ་མི་ཚུ་ས་ལངས་ཏེ་འདུག། ཏེ་གླུ་སྟོན་ལས་རིམ་འདི་ཡང་དུས་ཡུན་ཆུ་ཚོད་2ཀྱི་རིང་འགོ་འདྲེན་འཐབ་ནི་ཨིནམ་ད་རྒྱལ་སྤྱིའི་ཞབས་ཁྲ་འཐེན་མི་ཅིག་འབྲུག་ལུ་ཞབས་ཁྲ་འཐེན་ནི་གི་ལས་རིམ་འདི་འགོ་དང་པ་ཨིན་མས། གླུ་སྟོན་ལས་རིམ་འདི་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ས་གོ་འདི་ནང་མི་1000དེ་ཅིག་ཤོང་ནི་ཨིནམ་ད་དེ་ཡང་ཤོག་འཛིན་གྱི་གོང་ཚད་དང་འཁྲིལ་ཏེ་དབྱེ་ཁག་མ་འདྲཝ་སྦེ་བཟོ་སྟེ་ཡོདཔ་ཨིན་མས། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་གླུ་སྟོན་ལས་རིམ་འདི་ད་ལྟོ་ཚུན་ཚོད་འབྲུག་ལུ་སྤྲོ་སྟོན་ལས་རིམ་སྦོམ་ཤོས་ཅིག་ལུ་འགྱུར་ཚུགས་པའི་རེ་བ་ཡོད་ཟེར་བཤད་ཅི། གླུ་སྟོན་གྱི་ལས་རིམ་འདི་རན་དོ་ཡོད་མི་དང་བསྟུན་མི་ཚུ་ས་ལངས་ཏེ་ར་འདུག་ཟེར་ཞུ་ནི་ཨིན། མ་གཞི་ང་བཅས་རྒྱང་བསྒྲགས་ཀྱིས་ལས་རིམ་འདི་གི་དོན་ལུ་ཤོག་འཛིན་ག་དེམ་ཅིག་བཙོང་ཡོདཔ་ཨིན་ན་གི་ཐད་ཁར་བརྡ་དོན་ཁ་གསལ་སྦེ་ཐོབ་མ་ཚུགས་རུང་ལས་རིམ་འགོ་འདྲེན་འཐབ་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལཝ་ད་འབྲུག་མི་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་སྤྲོ་བ་སྦོམ་སྦེ་ར་བསྐྱེདཔ་མས་ཟེར་ཨིན་མས། ད་འཛམ་གླིང་ནང་ལུ་ད་ཞབས་ཁྲ་རྩོམ་ནི་དང་ཞབས་ཁྲ་འཐེན་ནི་གི་ནང་ལུ་ད་སྐད་ཅིག་མིང་ཅན་ཅིག་ཨིན་མི་ད་ཨེཌ་ཤི་རན་གྱི་ད་ཁོ་རའི་གི་དངོས་མཐོང་གི་ལས་རིམ་ཅིག་ད་ང་བཅས་རའི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ནི་ཨིན་ཟེརཝ་ད་ལུ་ད་གནམ་མེད་ས་མེད་ས་ལངས་ནི་ཡོད་ཟེར་ཞུ་ནི་ཨིན་ལགས། ད་ང་རའི་མི་ཚེ་ནང་ལུ་བཟུམ་ཅིག་འབད་རུང་ད་ང་དེ་བཟུམ་གྱི་ལས་རིམ་ནང་ལུ་ད་བཅའ་མར་གཏོགས་ནི་འདི་ད་འགོ་དང་པ་ཨིན་ལགས། དེ་འབད་ནི་འདི་གིས་ད་གནམ་མེད་ས་མེད་ས་ལངས་ནི་ཡོད་ཟེར་ཞུ་ནི་ཨིན་ལགས། རྒྱལ་སྤྱི་གི་གནས་ཚད་ནང་ལུ་མིང་གཏམ་ཡོད་པའི་གི་མི་ངོམ་ཅིག་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་འོང་དོ་ལྟདམོ་སྟོན་པར་འོང་དོ་ཟེརཝ་ད་ལུ་ཏེ་གནམ་མེད་ས་མེད་ས་ལངས་ཡི་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་ཨིན་པའི་ཁར་ལུ་ དེ་བཟུམ་སྦེ་ཕྱི་ལས་མི་མིང་གཏམ་ཅན་འདི་ཚུ་འབྲུག་རྒྱལ་ཁབ་ནང་འོང་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཞབས་ཁྲ་གི་ཐོག་ལས་སྦེ་ཏེ་རྒྱལ་ཁབ་ཡར་རྒྱས་གོང་འཕེལ་གྱི་དོན་ལུ་ཏེ་མཐུན་ལམ་འདི་ཚུ་གང་དྲག་བཟོ་ཚུགས་ནི་གི་དོན་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། ང་ཏེ་མི་མང་ཤོས་འདི་ར་འགྱོ་མི་འདི་ཚུ་ག་ར་སྤྲོ་བ་སྦོམ་ཡོད་འོང་ལགས། ཏེ་ཨེཌ་ཤེ་རན་འདི་མི་མང་ཤོས་ར་ཤེས་པས་ལགས། ཨ་ལུ་འདི་ཚུ་རྐྱངམ་ཅིག་མེན་པར་ཁོ་རའི་ཕམ་སྤུན་ཆ་འདི་ཚུ་མི་ལེ་ཤ་ར་ཤེས་པས་ལགས། མང་ཤོས་ཀྱིས་ཨེཌ་ཤེ་རན་གྱི་ཞབས་བྲོ་འདི་ཚུ་སོང་འདི་ཚུ་སིང་ཨ་ལོང་ཨ་ནི་འབད་ཚུགས་འོང་། བི་ཀོས་ཁོང་ཨ་ནེམ་ཅིག་ཕེ་མཱས་ཨིན། ཨ་ནེམ་ཅིག་ཨིམ་པོར་ཊེནཊ་ཨིན་ལགས་ཨ་ནི་མིའུ་ཛིཀ་ཨིན་ཌསི་ཊི་ནང། ཨ་ནི་བཟུམ་འབད་བའི་སྐབས་ཇི་ཨེམ་སི་གི་ཨ་ནི་ཨི་ནི་ཤི་ཨེ་ཊིབ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨེཌ་ཤེ་རན་སླབ་མི་འདི་འཛམ་གླིང་རྒྱལ་ཁབ་ག་ཏེ་ཡང་ཡོངས་གྲགས་ཐོན་ཏེ་ཡོད་མི་ཅིག་ཨིན་སྨོ་ལགས། ཏེ་ག་གིས་ཡང་མ་མཁྱེནམ་ཅིག་མེན་ལགས། ཏེ་ཁོ་མགྱོགས་པ་ར་ང་བཅས་རྒྱལ་ཁབ་ནང་འོང་ནི་ཨིན་པས་ཟེར་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོ་གི་ཞབས་ཁྲ་དང་དེ་ལུ་ཁོ་གི་ལས་རིམ་ལྟ་བར་འགྱོ་ནི་གི་དོན་ལུ་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ནང་ཞབས་ཁྲ་འཐེན་མི་གི་ཅ་ཆས་ཚུ་ཨེཌ་ཤི་རན་ཁོང་ར་གིས་འབག་འོང་ནི་ཨིན་རུང་འཁྲབ་སྟེགས་བཟོ་ནི་དང་གཞན་མི་བཅའ་སྒྲིག་གི་ལཱ་ཚུ་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལ་བ་ཅིན་གླུ་འཐེན་ལས་རིམ་འདི་སྦོམ་ཤོས་ཅིག་ཨིནམ་མ་ཚད་འབྲུག་པའི་ངོ་རྟགས་དང་བརྩི་མཐོང་ཚུ་གསལ་སྟོན་འབད་ནི་གི་གོ་སྐབས་ཅིག་ཨིན་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་དང་གཞན་མི་ས་གནས་ལ་ལུ་ཅིག་ནང་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་12ཆད་པའི་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་ཁག་ཆེ་ཟེར་ཨིན་མས། ཨིན་རུང་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་དགོངས་ཁྲོལ་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱསི་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཨིན་མས། ཁ་གསལ་གྱི་དོན་ལུ་77769594དང་1762 4603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་འགྱིག་ཟམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2025ལོའི་ཨེསི་ཊི་ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11དང་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏུག་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུང་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་འདུལ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནད་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་དུས་ཀྱི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱསཔ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩི་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དོ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནད་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར། ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་འོང་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་འོང་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གི་སྦེ་དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལྟོ་ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ག་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་ དང་པ་ར་གཟའ་དང་སྐར་མའི་རྣམ་གཞག་ཟེར་ཚུ་ནུབ་དགོ་ད་ཨ་ནེམ་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་བརྩིཝ་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་དགོཔ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ད་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩིས་པ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གི་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་དང་ཅིག་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་ནམ་ལོ་2016་ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007་ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་ལོ་དགུ་དགུ་བར་ན་ཚར་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་འགྱོ་མི་འདི་ད་ནང་གི་ང་བཅས་ཧེ་མ་མི་རྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་འགྱོ་འགྱོཝ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན་ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག་དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིགཔ་ཚུ་གིས་ཨ་ནི་སྦེ་བཏོན་ཏེ་ཡོདཔ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གིས་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་འབད་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ཨིན་ལགས། ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ། ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་ སྦོམ་ག་ནི་མེད། མི་ག་གིས་འབད་མ་ཚུགས་མི་ལགས། ད་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདུང་དང་གླུད་བཟོ་སྟེ་སྦེ་ར་དེ་སྦེ་བསྐྱལ་དགོཔ་སྦེ་ལགས། ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་སྦེ་བཏོན་རུང་ཡང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནད་འགག་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་འདི་ནང་དོ་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་གཞོམ་བཅུག་འདི་ཚུ་ཡང་ག་དེ་སྦེ་ཅིག་ཏེ་ཟེར་ནི་གི་ཟེར་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་སྒྲོལ་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལཱ་གནད་འགག་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུད་འདི་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་འཐུས་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྟེ་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ཏེ་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས་ཏེ་གོ་བ་གསལ་ཤོས་ཚུ་འབད་དེ་གིས་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲིབ་བྱེད་ཡོད། ཨ་ནི་དང་འཁྲིལ་ཏེ་གིས་སྦེ་ཏེ་མཛད་སྒོ་སྦེ་ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནཱ་གི་སྐབས་ལུ་ད་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་གིས་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེན་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་ཀུན་རྟོག་མེན་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞགཔ་ཨིན་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞགཔ་ཨིན་ཟེར་ཨ་ནི་སྦེ་ཤེས་པས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ་དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་ གཅིག་ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་དང་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པ་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པ་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སློབ་དུས་2025ལོའི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་ཀྱི་ཁྱད་ཚད་དང་གྱངས་ཁ་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡ་གཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གནས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་པི་རའི་ཝེཊ་པྲོ་བི་ཌེནཊ་ཕཱནཌ་འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱེད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་སྙིང་རྗེ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་པི་རའི་ཝེཊ་པྲོ་བི་ཌེནཊ་ཕཱནཌ་གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། པི་རའི་ཝེཊ་པྲོ་བི་ཌེནཊ་ཕཱནཌ་གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་1763894དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21 སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22 སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177252ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཨིན་མས། ཁ་གསལ་གྱི་དོན་ལུ་77769594དང་17624603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་ཇི་ཙམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2025ལོའི་ཨེསི་ཊི་ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11དང་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏོགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 797གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་པདྨ་དགའ་ཚལ་ལུ་འབྲུག་མི་འགྱུར་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། རིག་དང་ས་གཏེར་ལས་ཁུངས་ཀྱིས་ས་ཡོམ་གྱི་ཉེན་སྲུང་ཐབས་ལམ་དང་གནོད་རྐྱེན་ཉེན་སྲུང་གི་སྒྲིག་ཁྲིམས་ལམ་ལུགས་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། མི་ཚུ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱིས་གླུ་སྟོན་ལས་རིམ་གྱི་དོན་ལུ་ས་ལང་སྟེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་ས་དྲུག་པ་པདྨ་དགའ་ཚལ་ལུ་འབྲུག་མི་རྗེ་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ནི་གི་དོན་ལས་བསང་མཆོད་རྒྱསཔ་གནང་ནུག། ཏེ་ད་རུང་སྐྱབས་རྗེ་མཆོག་གིས་རྫོང་གསརཔ་གི་ཀུན་ར་དང་མགོན་ཁང་ནང་ལུ་མཆོད་མེ་ཚུ་ཡང་ཕུལ་གནང་ཡོདཔ་ཨིན། ཏེ་དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་མཐོ་ཚད་ཨིན་ཅི་9་འབད་མི་ཐུབ་པ་གྲོང་ཁྱེར་མ་ཟེར་མི་གི་སྟོན་པའི་སྐུ་འདྲ་ཅིག་ཡང་ཕུལ་གནང་ཡོདཔ་ད་ཏེ་སྐུ་འདྲ་འདི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་གི་ནང་རྟེན་རྩ་ཅན་ཅིག་ཨིན་མས། ད་ལས་ཕར་སྟོན་པའི་སྐུ་འདྲ་འདི་འབྲུག་མི་རྗེ་བདེ་ཆེན་རྫོང་ནང་བྱིན་ཅན་གྱི་ནང་རྟེན་ཅིག་སྦེ་བཞུགས་སུ་གསོལ་ནི་ཨིན་མས། ཏེ་ཉི་མ་ཁམས་ཅིག་ཁར་སྐྱབས་རྗེ་མཆོག་གིས་དེ་ཁར་འཛོམས་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་སྐྱབས་འགྲོ་དང་བཛྲ་གུ་རུ་དེ་ལས་མ་ཎི་གི་ལུང་ཚུ་གནང་ཡོདཔ་མ་ཚད་དབང་ཡང་གནང་ནུག། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མའི་ལོ་གཉིས་ཀྱི་རིང་སྤྱིར་བཏང་གི་བྱ་ངན་འབད་མི་གི་སྙན་ཞུ་འདི་ཏེ་དུམ་གྲ་ཅིག་མར་ཕབ་སོང་ཡི་ཟེར་ཨིན་མས། ཏེ་བྱ་ངན་མར་ཕབ་འགྱོ་མི་ཚུ་ཡང་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཨིན་མས། ཨིན་རུང་ནང་འཁོད་རྩུབ་སྤྱོད་དང་ཏེ་བྱིའུ་བཟུང་མི་གི་གནད་དོན་ཚུ་ཡར་སེང་སོང་སྟེ་ཡོདཔ་ཨིན་མས། བྱ་ངན་འབད་མི་གི་སྙན་ཞུ་མར་ཕབ་སོང་སྟེ་ཡོད་རུང་ཧེ་མའི་ལོ་གཉིས་ནང་རྒྱལ་ཁབ་ནང་བྱ་ངན་འབད་མི་མཐོ་ཤོས་ལྔའི་གྲལ་ཁར་ནང་འཁོད་རྩུབ་སྤྱོད་དང་བྱིའུ་བསུབ་མི་བརྩིས་ཏེ་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཚུད་དེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་དང་འཁྲིལཝ་ད་སྤྱི་ལོ་2023་ལུ་སྨྱོ་རྫས་སྤྱོད་མི་གི་བྱ་ངན་1570་ལྷགཔ་ཅིག་ཡོད་ས་ལས་ན་ཧིང་1500་ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022་ལུ་སྨྱོ་རྫས་ལོག་སྤྱོད་འབད་མི་འདི་ཡང་320་ལྷགཔ་ཅིག་འབད་ས་ལས་ན་ཧིང་240་ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ཁྲིམས་ལུགས་དང་མ་འཁྲིལ་བར་སྨྱོ་རྫས་འབག་མི་འདི་དུམ་གྲ་ཅིག་ཡར་སེང་སོང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023་ལུ་གནད་དོན་གསུམ་འབད་ས་ལས་ན་ཧིང་ལྔ་ལུ་ཡར་སེང་སོང་ནུག། དེ་དང་གཅིག་ཁར་ཨརཝ་རྐུ་མི་གི་གནད་དོན་འདི་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023་ལུ་སྙན་ཞུ་291་ཐོན་ས་ལས་ན་ཧིང་261་གུ་མར་ཕབ་སོང་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལ་བ་ཅིན་བྱིའུ་བསུབ་མི་དང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འབད་མི་ཡར་སེང་འགྱོ་མི་དེ་ཡང་ཁྲིམས་སྲུང་འགག་པ་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་མི་ཚུ་དང་ཉམས་རྒུད་བྱུང་མི་ཚུ་ལུ་ཁྲིམས་འགལ་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དེ་རྒྱབ་སྐྱོར་ལེན་དགོ་པའི་ཁག་ཆེ་བའི་སྐོར་ལས་གོ་བརྡ་མ་བཏུབ་བཏུབ་སྤེལ་ནི་དེ་གིས་ཨིན་ཟེར་ཨིན་མས། དེ་ལས་བྱིའུ་བསུབ་འབད་མི་གནད་དོན་འདི་ཡང་སྤྱི་ལོ་2023་ལུ་སྙན་ཞུ་490་ལྷགཔ་ཅིག་འབད་ས་ལས་ན་ཧིང་521་ལུ་ཡར་སེང་སོང་ནུག། དེ་བཟུམ་སྦེ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འདི་ཡང་415་འབད་ས་ལས་431་ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་བོད་ལུ་ས་ཡོམ་རྐྱབ་མི་གི་བྱེམ་འདི་ཧི་མ་ལ་ཡ་གི་ལུང་ཕྱོགས་ནང་ཚོགས་མི་དང་བསྟུན་ཏེ་འབྲུག་ལུ་ཚ་གྱང་ལང་དགོ་པའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་མས། ཏེ་མ་གཞི་ས་ཡོམ་འདི་གིས་ལོ་ན་ནང་ལུ་ཁ་རུ་ཅིག་ལས་བརྒལ་མ་ཐོན་རུང་ས་རིག་དང་ས་གཏེར་ལས་ཁུངས་ཀྱིས་ཏེ་ཁྲོམ་སྦོམ་ཚུ་ནང་ལས་ཕར་ས་ཡོམ་གྱི་གནོད་སྐྱོན་ཚུ་ཉེན་སྲུང་འབད་ཚུགས་པའི་སྒྲིང་ཁྱིམ་ཚུ་རྐྱབ་དགོཔ་ཁག་ཆེ་ཟེར་ཨིན་མས། ད་རེས་འབྲུག་ལུ་ས་ཡོམ་གྱི་གནོད་སྐྱོན་ལས་ཉེན་སྲུང་འབད་ཚུགས་པའི་སྒྲིང་ཁྱིམ་རྐྱབ་ནི་གི་ལམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཁྱིམ་གྱི་གཞི་འགྱམ་ཚུ་སྒྲིང་སྒྲི་སྦེ་བཙུགས་ནི་དང་ལྕགས་ཀྱི་རིགས་ཚུ་ལག་ལེན་འཐབ་ནི་དེ་ལས་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་ལྟོ་གི་གནས་སྟངས་བལྟ་བ་ཅིན་ད་བིལ་ཌིང་ཀོཌསི་དང་ཨ་ནི་ཚུ་མཇལ་རུང་ར་ཏེ་བིལ་ཌིང་ཀོཌསི་དང་འཁྲིལ་ཏེ་གིས་ད་རེས་ནངས་པ་གི་རྐྱབ་མི་ཁྱིམ་འདི་ཚུ་འདི་ཧ་ལམ་ཅིག་ཤུགས་ཚད་འབད་བ་ཅིན་ད་མེག་ནི་ཊིའུཌ་འབད་བ་ཅིན་ད་ཨ་ཙི་ཅིག་ཨ་ནི་བ་མངམ་སྦེ་ཏེ་ང་བཅས་ར་ཨིན་ཊེན་སི་ཊི་འབད་རུང་ར་8་དེ་ཅིག་གི་ས་གོ་ནང་ལས་ཕར་ཡོད་རུང་ར་མཛད་ཚུགས་པའི་གི་ཏེ་ཨ་ནི་བཟུམ་གྱི་ཌི་ཛའིན་འདི་ཨིན་ཀོར་པོ་རེ་ཤཱན་ཡོད་ཟེར་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནེམ་ཅིག་གི་ས་གོ་ནང་ལས་ཕར་འདི་ང་བཅས་ར་གནམ་མེད་ས་མེད་ཚ་གྱང་སྦོམ་སྦེ་འདི་ལང་དགོཔ་མེདཔ་སྦེ་ང་གིས་ཨ་ནི་སྦེ་མཇལཝ་མས་ཟེར། ད་རུང་ཁོ་གིས་སླབ་མི་ནང་ཉེན་སྲུང་གི་ལམ་ལུགས་དང་མཉམ་འབྲེལ་གྱི་ཐད་ཁར་ཡང་གྲ་སྒྲིག་འབད་དགོཔ་ཁག་ཆེ་ཟེར་ཨིན་མས། ཏེ་ས་ཡོམ་རྐྱབ་ཚར་བའི་ཤུལ་མ་མཁའ་རི་དང་ས་རི་དེ་ལས་མཚོའི་རྦ་རླབས་དང་ཆུ་རི་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་ཐོན་དོ་ཡོདཔ་ལས་འབྲུག་ལུ་རྐྱེན་ངན་འཛིན་སྐྱོང་གི་ཐབས་ལམ་ཚུ་ཆ་ཚང་སྦེ་བཏོན་དགོ་ཟེར་བཤད་ཅི། བལྟ་དགོཔ་དང་ལྟ་རྟོག་འབད་དགོཔ་འདི་ཚུ་འདི་རོགས་འབད་མི་ཏེ་ས་གནས་ཀྱི་གཞུང་ཡང་འདུག། དེ་ལས་ནཱ་གི་ལྷན་ཁག་དང་རོགས་གཙུག་སྡེ་མ་འདྲཝ་སོ་སོ་སོ་འདུག་ཟེར། ཏེ་ཨ་ནི་འདི་ཚུ་གིས་རོགས་ཏེ་ག་ར་ལེགས་ཤོམ་སྦེ་ར་ལྟ་རྟོག་མཛད་དེ་ཨ་ནི་སྦེ་ར་མཛདཔ་མས། ཏེ་ང་བཅས་ཀྱིས་ཡང་ལེགས་ཤོམ་སྦེ་བལྟ་འབདཝ་ད་ལུ་ཨ་ནི་ག་ར་ད་རེ་གུ་ལེ་ཤཱནསི་འདི་ཚུ་བཟོ་བཞག་མི་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་འབད་བ་ཅིན་ཏེ་ད་ལྟོ་གི་གནས་སྟངས་ལུ་འདི་ཏེ་ད་ས་ཡོམ་ཧ་ ཧ་ལམ་ཅིག་ཤུགས་ཚད་8དེ་ཅིག་འོང་པ་ཅིན་ཏེ་ང་བཅས་ར་གནམ་མེད་ས་མེད་ར་ཏེ་ཚ་གྱང་མེད་པའི་བཟུམ་ཅིག་མཐོངམ་མས། ཏེ་སྤྱི་ལོ་2009ལུ་ཤུགས་ཚད་མེག་ནི་ཊིའུཌ་6.1འབད་མི་ས་ཡོམ་རྐྱབ་པའི་རྐྱེན་ངན་ནང་མི་13ལུ་ཤི་རྐྱེན་བྱུང་ཡོདཔ་མ་ཚད་རྒྱུ་དངོས་ལེ་ཤ་ཅིག་ར་མེདཔ་བཏང་ཡོདཔ་ཨིན། དེ་སྒང་མོང་སྒར་ན་རང་རྒེད་འོག་ནང་མི་ལྔ་དེ་ཅིག་ལུ་ཤི་རྐྱེན་དང་ཁྱིམ་200ལྷགཔ་ཅིག་མེདཔ་བཏང་མི་དེ་གནོད་སྐྱོན་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་བསམ་གཏན་སྒྲོལ་དཀར་གྱིས་ས་རིག་དང་ས་གཏེར་ལས་ཁུངས་ཀྱི་མདོ་ཆེན་ཕུན་ཚོགས་རྣམ་རྒྱལ་དང་གཅིག་ཁར་ཏེ་དྲི་ལན་ཅིག་འབད་ཡོད་མི་དེ་ཕུལ་གེ། གསན་གནང་ལགས། ད་འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་ནང་ལུ་ད་ས་ཡོམ་རྐྱབ་ནི་གི་ཉེན་ཁ་ཡོད་པའི་ས་གོ་ནང་ཆགས་ཏེ་ཡོད་ཟེར་ང་བཅས་ག་ར་གིས་ཤེས་སྨོ་ལགས། ད་དེ་གི་དོན་ལུ་ད་ས་ཡོམ་རྐྱབ་ནི་གི་ཉེན་ཁ་ཆེ་སུ་སྦེ་ཡོད་མི་ས་གོ་ཚུ་ནང་ལུ་ལགས། ད་ཐབས་ལམ་ཚུ་ག་དེ་སྦེ་ར་བཏོན་ཏེ་ཡོད་ག། ཏེ་ད་གྲ་སྒྲིག་དང་ཚུ་ག་དེ་སྦེ་ཡོད་ཟེར་ཏེ་ཨ་ནི་གི་མནོ་བསམ་བཏང་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་ང་བཅས་ཀྱི་ད་ལྟོ་དཔེ་འབད་བ་ཅིན་ཁྲོམ་འདི་ཚུ་ནང་འབད་བ་ཅིན་ཐིམ་ཕུག་ཕུན་ཚོགས་གླིང་སྤ་རོ་འདི་ཚུ་ནང་འབད་བ་ཅིན་ད་ཀོན་སི་ཊ꯭ރག་ཤཱན་རྐྱབ་ད་ལུ་ཏེ་དྲིན་ཆེན་ཟེར་སླབ་མས་ལགས། ཀོན་ཀི་རིཊ་ཀྱི་བིལ་ཌིང་ཚུ་རྐྱབ་སྟེ་ཀོཌ་འདི་ཚུ་ལེགས་ཤོམ་སྦེ་ཕོ་ལོ་འབད། ཛོན་5གི་ཀོཌ་ཕོ་ལོ་འབད་འབདཝ་ད་ལུ་ཏེ་ལེགས་ཤོམ་སྦེ་ར་རྐྱབ་མས་ཟེར་ཞུ་ནི་སྦེ། ཏེ་ཁ་ཙ་གི་ཨརཐ་ཀུꯋེཀ་བཟུམ་མེན་པར་ཏེ་དེ་བ་ཤུགས་སྦེ་རྐྱབ་རུང་ར་ཏེ་ཨ་ཙི་ཅིག་འབད་ཚུགས་པའི་གི་ཏེ་བིལ་ཌིང་ཀོཌ་ཨིན་མས་ཟེར་ཨ་ནི་འདི། ད་ཞིབ་འཚོལ་གྱི་ཧོང་ཏོ་ལུ་འབད་བ་ཅིན་སར་ད་ཨིང་སྐད་ནང་འབད་བ་ཅིན་སི་ཨེསི་མིག་ཨེཀ་ཊི་བི་ཊིས་ཟེར་ཅིག་ཡང་བཟུམ་ཅིག་སླབ་ནི་འདུག་པ། ཏེ་སྨོ་ལགས། ཨ་ནི་སི་ཨེསི་མིག་ཨེཀ་ཊི་བི་ཊི་གུ་ལགས་འབྲུག་ལུ་ས་ཡོམ་ལས་བརྟེན་པའི་ད་བྱེམ་གྱི་སྐོར་ལས་ཨ་ནི་གི་ཞིབ་འཚོལ་ཅིག་ཡོད་ག་སྨོ་ལགས། ལགས། ཨ་ནི་ད་ཨ་ནི་ཞིབ་འཚོལ་ཚུ་ཡང་འདྲཝ་མ་འདྲཝ་སྦེ་ལེ་ཤ་སྦེ་ཡོད་ཟེར་ཞུ་ནི་སྦེ། ད་ཞིབ་འཚོལ་རྐྱབ་མི་ཡང་ང་བཅས་རྐྱངམ་ཅིག་མེན་ལགས། ད་གཞན་མི་ཚུ་འདི་ལེ་ཤ་ར་ཡོད་ལགས། ད་དཔེ་འབད་བ་ཅིན་Department of Culture ཡོད། ཏེ་མར་Department of Engineering Services ལོ་Department of Human Settlement ལོ་ང་བཅས་ག་ར་མཉམ་གཅིག་སྦེ་ཞིབ་འཚོལ་འདི་འདྲཝ་མ་འདྲཝ་ལེ་ཤ་ར་རྐྱབ་དོ་ཟེར། ད་གཅིག་འདི་ག་ཅི་སྨོ་ཟེར་བ་ཅིན་ད་དཔྱེ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་པར་ཆམ་འདི་རྐྱབ་པའི་གི་ཁྱིམ་འདི་ཚུ་དེ་ལས་རྡོ་དང་ས་གི་སྦེ་མཉམ་གཅིག་སྦེ་ཡང་ཅིན་སི་ཊོན་མེ་སོན་རི་རྐྱངམ་ཅིག་སྦེ་རྐྱབ་མི་གི་ཁྱིམ་འདི་ཚུ་ད་སིས་མིག་རེ་ཟི་ལེནཊ་ཟེར་སླབ་མས་ལགས་ཕྱི་གླིང་པའི་ཁ་ནང། ཨ་ནི་སྦེ་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ནི་ཨིན་ན་ཨ་ནི་ཞིབ་འཚོལ་འདི་ད་ལྟོ་རྐྱབ་ཚརཝ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཡང་རོགས་སེཊ་རེབས་ཀྱི་པྲོ་ཇེཀཊ་ཇ་པ་ནིས་འདི་ཚུ་དང་མཉམ་གཅིག་སྦེ་Department of Culture གིས་སྦེ་ཨ་ནི་རྐྱབ་སྟེ་འདུག། དེ་ལས་མར་དཔེ་འབད་བ་ཅིན་ཨིན་ཇི་ནི་ཡརིང་སར་བི་སེས་དང་ཨ་ནི་ཚུ་གིས་འབད་རུང་ར་བིལ་ཌིང་ཀོཌ་འདི་ད་ལྟོ་ང་བཅས་ཀྱི་ནང་ལུ་དཔེ་འབད་བ་ཅིན་ཊེཀ་ནི་ཀལ་ཨེ་ཇེན་སི་ང་བཅས་མས་ལགས། ང་བཅས་ཀྱིས་ཞིབ་འཚོལ་འབད་མི་གི་ས་ཡོམ་གྱི་ཌེ་ཊ་འདི་ཚུ་བལྟ་སྟེ་ཏེ་ད་ལྟོ་གི་ཛོན་5གི་ཀོཌ་འདི་བཏུབ་པས་ག་མི་བཏུབ་པས་ག་ཨ་ནི་ཞིབ་འཚོལ་ཡང་འབད་འབད་ཏེ་ཞིབ་འཚོལ་འདི་ལེ་ཤ་སྦེ་ར་འདྲཝ་མ་འདྲཝ་སྦེ་འབད་དོ། ཏེ་ད་རུང་ང་བཅས་ཀྱིས་སོ་སོ་ཞིབ་འཚོལ་ཅིག་ད་ཉེན་ཁ་ཆེ་ཤོས་ཅིག་ཡར་ཁེག་མཚོ་འདི་ཚུ་འདུག་ཟེར། གློབ་འོང་ནི་གི་ཁེག་མཚོ་འདི་ཚུ་ཉེན་ཁ་འདུག་ཟེར། ཏེ་ཨ་ནི་གི་མོ་རེན་ཌེམ་ཟེར་སླབ་མས། ཨ་ནི་ནང་ལས་ཕར་སིས་མིག་སེན་སར་ཚུ་བཙུགས་སྦེ་ཨ་ནི་གི་ཞིབ་འཚོལ་འབད་ནི་གི་ཏེ་ད་ལྟོ་ང་བཅས་ཀྱིས་པི་ལེན་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་མ་འོངས་པ་ནང་ལུ་ལགས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་སྦེ་ས་ཡོམ་སྦོམ་སྦེ་རྐྱབ་པ་ཅིན་ལགས་ད་ལྟོ་འདི་མ་པ་ག་ས་ལུ་མེག་ནི་ཊིའུཌ་4རྐྱངམ་ཅིག་མས་སྨོ་ལགས། ཏེ་ག་དེམ་ཅིག་སྦེ་དེ་བ་ཤུགས་སྦེ་རྐྱབ་པ་ཅིན་ད་འབྲུག་ལུ་གདོང་ལེན་གྱི་འཆར་གཞི་རེ་ག་དེ་སྦེ་ཡོད་ག་ལགས། འབྲུག་རྒྱལ་ཁབ་ཀྱི་དབང་དུ་བཏང་པ་ཅིན་འདི་ང་བཅས་ར་ནཱ་གི་ད་འབྲུག་རྒྱལ་ཁབ་ནང་ཨ་ནི་བཟུམ་གྱི་སྦོམ་སྦེ་ར་ས་ཡོམ་འོང་འབད་བ་ཅིན་འདི་ཏེ་གདོང་ལེན་འདི་ག་ར་མཉམ་གཅིག་སྦེ་ར་འབད་དགོ་པས་ལགས། ཏེ་ཨ་ནི་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་རོགས་ཌི་ཛཱས་ཊར་མེ་ནེཇ་མེནཊ་གི་སྦེ་འགོ་འདྲེན་འཐབ་སྟེ་ཏེ་ང་བཅས་ཊེཀ་ནི་ཀལ་ཌི་པཱརཊ་མེནཊ་འདི་ཚུ་འདི་པི་རི་པེར་ནེསི་གི་ཨིན་པས་ལགས། པི་ལེ་ནིང་གི་ཕྱག་ལཱ་འདི་ཚུ་གནང་དགོ་པས། དེ་ལས་ལ་ལུ་གིས་ད་རེས་པོནསི་གི་ཕྱག་ལཱ་ད་ཤུལ་ལས་རྐྱབ་ད་ལུ་རྐྱབ་ཚར་བའི་གི་ཤུལ་ལས་འབད་རུང་ར་ཨ་ནི་ལུ་ག་དེ་སྦེ་རེས་པོནསི་འབད་ན་གདོང་ལེན་འབད་ན་ཨ་ནི་གི་ཕྱག་ལཱ་གནང་ནི་གི་ཏེ་ཕྱག་ལཱ་ཁག་ལེ་ཤ་སྦེ་ང་བཅས་ག་ར་གིས་བཙུགས་ཏེ་ག་ར་གིས་མཉམ་གཅིག་སྦེ་དེ་འབདཝ་ད་ཀོ་ཨོར་ཌི་ནེཊ་འབད་མི་འདི་ངོ་མ་འདི་ཌི་ཛཱས་ཊར་མེ་ནེཇ་མེནཊ་གིས་སྦེ་འབད་སྦེ་ང་བཅས་ག་ར་དཔེ་འབད་བ་ཅིན་ད་ནེ་ཤ་ནཱལ་ཨི་མར་ཇེན་སི་གི་ཨོ་པ་རེ་ཤཱན་སེན་ཊར་འབད་བ་ཅིན་ཏེ་ག་དེ་སྦེ་རཱན་འབད་ན་ཨ་ནི་གི་ལག་དེབ་འདི་ཚུ་SOP འདི་ཚུ་བརྩམས། དེ་ལས་དཔེ་འབད་བ་ཅིན་ང་བཅས་ཀྱི་ད་ཊེཀ་ནི་ཀལ་ཨེ་ཇེན་སི་ང་བཅས་འབད་རུང་འདྲ་ཏེ་གཞན་མི་བཙུགས་ཏེ་འདི་ཚུ་འབད་རུང་འདྲ་ཨ་ནི་འདི་ཚུ་གིས་འབདན་པི་རི་པེར་ནེསི་ནང་ཌེ་ཊ་འབད་བ་ཅིན་ག་དེ་སྦེ་ལེན་དགོཔ་ཨིན་ན། དེ་ལས་ཞིབ་འཚོལ་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་རོགས་བཙུགས་ཏེ་ག་ལུ་བྱིན་ཏེ་ཏེ་ཁོང་གིས་གདོང་ལེན་འབད་ནི་གི་འབད་ནི་ལུ་རྒྱབ་སྐྱོར་འབད་ན་ཨ་ནི་ཚུ་ག་ར་སོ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 ་སྦེ་ད་ལྟོ་ལས་ར་བརྩམས་ཏེ་ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མུང་སྒར་ལུ་ཉལ་ཁྲི་65འབད་མི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་བརྒྱ་ཆ་80དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ཏེ་ཞག་དུས་དང་འཁྲིལ་ཏེ་དུས་ཅི་སྤྱི་ཟླ་བདུན་པའི་གི་ནང་ལུ་གྲུབ་ཚུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2022སྤྱི་ཟླ་བདུན་པའི་ནང་ལས་འགོ་བཙུགས་ནུག། དངུལ་ཀྲམ་ས་ཡ་935དེ་ཅིག་གནས་པའི་ལས་འགུལ་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་དེ་ཡང་མུང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ས་གནས་ནཱ་དང་ཟོར་ཟེར་ས་ལུ་རྐྱབ་པའི་བསྒང་ར་འདུག། ཏེ་མ་གཞི་སྨན་ཁང་རྐྱབ་ནི་གི་ལཱ་ཚུ་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ནི་སྦེ་ཡོད་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ནད་ཡམས་ཀྱི་གནས་སྟངས་དང་ཀུ་རི་གོང་རི་གི་ཟམ་རམ་འགྱོ་མི་དེ་ལས་རྩིགཔ་རྐྱབ་ནི་ཚུ་རྩིས་ཏེ་ལཱ་ཐེབས་འབད་དགོཔ་ཐོན་ཡོད་རུང་སྨན་ཁང་འདི་ཞག་དེ་ཁར་རྐྱབ་ཚར་ནི་ཨིན་མས། སི་ཝིལ་སི་ཊྲག་ཅར་ར་80%དེ་ཅིག། ཏེ་ནང་ན་ཨེམ་ཨི་པི་ལགས། ཨེམ་ཨི་པི་ཟེར་མི་ཨེཆ་ཝི་ཨེ་སི་མེ་ཌི་ཀལ་གེསི་ཕ་ཡར་ཕའི་ཊིང་ཨ་ནི་ཚུ་ཡོདཔ་ལགས། ནང་གི་ཨི་ལེག་ཊི་ཀལ་དེ་ཚུ་པ་ལམ་བིང་ཨ་ནི་ཚུ་80%དེ་ཅིག་མཇུག་བསྡུ་ཡི་ལགས། དེ་ལས་ཕྱི་ཁ་གི་སའིཊ་ཌི་ཝེ་ལོབ་མེནཊ་དེ་80%དེ་ཅིག་མཇུག་བསྡུ་ཡི་ལགས། སོ་ད་20% རི་མེ་ནིང་ཨ་ནི་20%དེ་ང་བཅས་ཀྱིས་བའི་ཇུ་ལའི་ནང་ཀམ་པི་ལིཊ་འབད་ནི་གི་ཨེགསི་པེཀ་ཅིག་འབད་དོ་ལགས། ལས་འགུལ་འདི་ཡང་སྒེར་གྱི་ཁག་འབག་ཅིག་གིས་འགོ་འདྲེན་འཐབ་དོ་ཡོདཔ་ད་སྨན་ཁང་འདི་ཡང་ས་ཆ་ཨེ་ཀར་32ནང་རྐྱབ་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་གསོ་བའི་ལྷན་ཁག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཧེ་མ་གི་སྨན་ཁང་ཚུ་ང་བཅས་ཨ་ནི་ཚུ་ཨི་ཤུ་ཅག་ཙེ་ཐོན་པ་ལགས། ང་བཅས་ཀྱིས་རྐྱབ་ཚར་ཕར་སྤྲོདཔ་ད་ལུ་མངམ་ར་ཁོང་གིས་ཨ་ནི་མེད་ཚང་མས་དེ་ལས་རྩིས་ལེན་མ་བཏུབ་པར་ཨ་ནི་ཚུ་དཀའ་ངལ་ཅག་ཙེ་ར་བྱུང་ནུག། ད་ང་གིས་ཁོང་ཚུ་ལུ་རང་སོ་སོ་ཌི་པཱརཊ་མེནཊ་ཧེཌ་ཨེནཌ་ཡུ་ཛར་ག་ར་ནཱ་སྨན་ཁང་ནང་བྱོན་ཟེར་ལགས། ཏེ་ང་བཅས་རྐྱབ་ད་ར་ཁོང་གིས་བརྟག་ཞིབ་དཔྱད་དེ་ཁོང་ལུ་དགོཔ་ཚུ་ག་ར་ཚུད་ནུག་ག་མ་ཚུད་ནུག་ག། ཏེ་མ་ཚུད་མི་ཚུ་ང་བཅས་ལུ་གསུང་གནང་ང་བཅས་ཀྱིས་རྐྱབ་གེ་ཟེར་ལགས། དེ་ལས་ཧ་ལམ་ཅིག་ར་ཨ་ནི་བཟུམ་འགྱུར་བཅོས་འབད་ཡི་ལགས། ད་རུང་ཁོ་གིས་སླབ་མི་ནང་སྨན་ཁང་འདི་རྐྱབ་ཚར་བའི་སྒང་ལས་གསོ་བའི་འཕྲུལ་ཆས་དང་ཅ་ཆས་ཚུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་བཙུགས་འོང་ཟེར་ཨིན་མས། ཏེ་སྨན་ཁང་འདི་གིས་ཤར་ཕྱོགས་རྫོང་ཁག་དྲུག་ལུ་ཨའི་དང་ཨ་ལུ་གི་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་པེ་ཀ་མར་ཁུ་བཙིར་ནི་གི་དོན་ལས་ལགཔ་ལེ་ཤ་དགོ་པའི་ཁར་ཏེ་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་མར་ཁུ་བཙིར་ནི་གི་ལཱ་འབད་མི་དེ་ཅིག་ར་མེདཔ་ཨིན་མས། ཨིན་རུང་དར་དཀར་ན་རྫོང་ཁག་འབྲུག་རི་སྒང་རྒེད་འོག་སྨན་ཆུ་ནང་གཡུས་ཚན་ནང་ལུ་ཏེ་ཁྱིམ་གུང་པ་30དེ་ཅིག་གིས་ད་ལྟོའི་བར་ན་ཡང་འོང་འབབ་ཀྱི་ཐོན་ཁུངས་ཅིག་སྦེ་པེ་ཀ་མར་ཁུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་མར་ཁུ་བཙིར་ནི་གི་འཕྲུལ་ཆས་མེད་མི་ལུ་བརྟེན་ཏེ་མར་ཁུ་བཙིར་ནི་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སྨན་ཆུ་ནང་གཡུས་ཚན་གྱི་མི་མང་ཤོས་ཅིག་གིས་ར་པེ་ཀ་ཚུ་ཁོང་རའི་ས་གཞི་གི་སྦོམ་ཆུང་དང་བསྟུན་ལཱ་འབད་དོ་ཡོདཔ་ད་པེ་ཀ་བཏབ་ནིའི་ལཱ་འདི་ཡང་སྤྱི་ཟླ་8པའི་ནང་ལས་འགོ་བཙུགས་ཏེ་སྤྱི་ཟླ་དང་པ་སྐོར་ཆ་བསྡུ་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མར་ཁུ་འདི་རང་ལུགས་ཀྱི་ཐོག་ལས་བཙིར་དོ་ཡོད་རུང་ལཱ་འདི་གི་དོན་ལས་ལགཔ་ལེ་ཤ་དགོཔ་ལས་མི་ཚུ་གིས་རང་ལུགས་ཀྱི་ལམ་ལུགས་འདི་ལག་ལེན་འཐབ་དོ་མེདཔ་ཨིན་མས། དེ་གིས་སྦེ་མི་ཚུ་གིས་པེ་ཀ་འདི་ཕུན་ཚོགས་གླིང་དང་སྤ་རོ་ལུ་མར་ཁུ་བཙིར་བར་འགྱོ་མི་ནང་འཁོད་ཀྱི་ཚོང་པ་ཚུ་ལུ་བཙོང་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཡོད་པ་ཅིན་ཕྱི་ལས་པེ་ཀ་མར་ཁུ་ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ང་བཅས་ནཱ་མི་ཤིང་མེད་པ་དེ་པེ་ཀ་ག་ར་སྒམ་ཅིག་ཐོན་ཏེ་འབད་རུང་བཙོང་འབད་འབད། དེ་ལས་མར་ཁུ་ནུག་ཟེར་འོང་མས་ལགས། ང་བཅས་པེ་ཀ་འདི་བཙོང་བཞག་སྦེ། ཏེ་མར་ཁུ་འདི་བ་ཛར་ར་ནུག་ཚོང་ཁང་ནང་ར་ནུག་ཟེར་འོང་ལགས། ཏེ་མི་ཤིང་འདི་གནམ་མེད་ས་མེད་ཁག་ཆེ་ལགས། མི་ཤིང་འདི་ཐོབ་པ་ཅིན་འདི་ལགས། གཞུང་གིས་ནཱ་ཐབས་ཅིག་ཡོད་པ་ཅིན་འདི་ལགས། དགོ་པས་ལགས། མི་ཤིང་ཅིག་འདི་མར་ཁུ་བཙིར་བཏུབ་ནི་ལགས། ཏེ་མར་ཁུ་མར་ལས་ར་ནུག་ཟེར་འོང་ལགས། མར་ལས་ནུག་ཟེར་འོང་ད་ལགས་སྲིན་སྐམ་ནུག་མས་ལོ་ཨ་ནི་སྦེ་སླབ་མས་ལགས། ཨ་ཙི་ཅིག་མར་ཁུ་བཙིར་བཏུབ་ནི་སྦེ་ཨིན་ལགས། ད་རུང་ལས་ཉོ་སྟེ་ར་འབདཝ་ད་མི་བཏུབ་པས་ལགས་ར། དེ་དང་གཅིག་ཁར་འབྲུག་རྗེས་སྒང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མི་སེར་སོ་ནམ་པ་ཚུ་གི་ཧོངས་ལས་ཁོང་འབད་ས་ལུ་མར་ཁུ་བཙིར་ནི་གི་འཕྲུལ་ཆས་དགོ་པའི་སྐོར་ལས་སྙན་ཞུ་མ་ལྷོད་ཟེར་བཤད་ཅི། དེ་འབདཝ་ལས་ད་ལས་ཕར་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཐོབ་མ་ཚུགས་ཚུན་ཚོད་པེ་ཀ་ཚུ་བཙོང་ནི་དང་ཡང་ཅིན་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ལུ་བརྟེན་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱི་གླུ་སྟོན་ལས་རིམ་འདི་ཏེ་འགོ་འདྲེན་འཐབ་རན་དོ་ཡོད་མི་དང་བསྟུན་ཏེ་མི་ཚུ་ས་ལངས་ཏེ་འདུག། ཏེ་གླུ་སྟོན་ལས་རིམ་འདི་ཡང་དུས་ཡུན་ཆུ་ཚོད་2ཀྱི་རིང་འགོ་འདྲེན་འཐབ་ནི་ཨིནམ་ད་རྒྱལ་སྤྱིའི་ཞབས་ཁྲ་འཐེན་མི་ཅིག་གིས་ཏེ་འབྲུག་ལུ་ཞབས་ཁྲ་འཐེན་ནི་གི་ལས་རིམ་འདི་འགོ་དང་པ་ཨིན་མས། གླུ་སྟོན་ལས་རིམ་འདི་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ས་གོ་འདི་ནང་མི་1001དེ་ཅིག་ཤོང་ནི་ཨིནམ་ད་དེ་ཡང་ཤོག་འཛིན་གྱི་གོང་ཚད་དང་འཁྲིལ་ཏེ་དབྱེ་ཁག་མ་འདྲཝ་སྦེ་བཟོ་སྟེ་ཡོདཔ་ཨིན་མས། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་གླུ་སྟོན་ལས་རིམ་འདི་ད་ལྟོ་ཚུན་ཚོད་འབྲུག་ལུ་སྤྲོ་སྟོན་ལས་རིམ་སྦོམ་ཤོས་ཅིག་ལུ་འགྱུར་ཚུགས་པའི་རེ་བ་ཡོད་ཟེར་བཤད་ཅི། བློ་གཏད་ཀྱི་ལས་རིམ་འདི་རན་དོ་ཡོད་མི་དང་བརྟེན་མི་ཚུ་ས་ལངས་ཏེ་ར་འདུག་ཟེར་ཞུ་ནི་ཨིན། མ་གཞི་ང་བཅས་རྒྱང་བསྒྲགས་ཀྱིས་ལས་རིམ་འདི་གི་དོན་ལུ་ཤོག་འཛིན་ག་དེམ་ཅིག་བཙོང་ཡོདཔ་ཨིན་ན་གི་ཐད་ཁར་བརྡ་དོན་ཁ་གསལ་སྦེ་ཐོབ་མ་ཚུགས་རུང་ལས་རིམ་འགོ་འདྲེན་འཐབ་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལཝ་ད་འབྲུག་མི་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་སྤྲོ་བ་སྦོམ་སྦེ་ར་བསྐྱེདཔ་མས་ཟེར་ཨིན་མས། ད་འཛམ་གླིང་ནང་ལུ་ད་ཞབས་ཁྲ་རྩོམ་ནི་དང་ཞབས་ཁྲ་འཐེན་ནི་གི་ནང་ལུ་ད་སྐད་ཅིག་མིང་ཅན་ཅིག་ཨིན་མི་ད་ཨེཌ་ཤི་རན་གྱི་ད་ཁོ་རའི་གི་དངོས་མཐོང་གི་ལས་རིམ་ཅིག་ད་ང་བཅས་རའི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ནི་ཨིན་ཟེརཝ་ད་ལུ་ད་གནམ་མེད་ས་མེད་སྤྲོ་ལངས་ནི་ཡོད་ཟེར་ཞུ་ནི་ཨིན་ལགས། ད་ང་རའི་མི་ཚེ་ནང་ལུ་བཟུམ་ཅིག་འབད་རུང་ད་ང་དེ་བཟུམ་གྱི་ལས་རིམ་ནང་ལུ་ད་བཅའ་མར་གཏོགས་ནི་འདི་ད་འགོ་དང་པ་ཨིན་ལགས། དེ་འབད་ནི་འདི་གིས་ད་གནམ་མེད་ས་མེད་སྤྲོ་ལངས་ནི་ཡོད་ཟེར་ཞུ་ནི་ཨིན་ལགས། ང་ད་མི་མང་ཤོས་འདི་ར་འགྱོ་མི་འདི་ཚུ་ག་ར་སྤྲོ་བ་སྦོམ་ཡོད་དོ་འོང་ལགས། ཏེ་ཨེཌ་ཤི་རན་འདི་མི་མང་ཤོས་ར་ཤེས་པས་ལགས། ཨ་ལུ་འདི་ཚུ་རྐྱངམ་ཅིག་མེན་པར་ཁོ་རའི་ཕམ་སྤུན་ཆ་འདི་ཚུ་མི་ལེ་ཤ་ར་ཤེས་པས་ལགས། མང་ཤོས་ཀྱིས་ཨེཌ་ཤི་རན་གྱི་ཞབས་བྲོ་འདི་ཚུ་སོང་འདི་ཚུ་སིང་ཨ་ལོང་ཨ་ནི་འབད་ཚུགས་དོ་འོང་། བི་ཀོས་ཁོང་ཨེམ་ཅིག་ཕེ་མཱས་ཨིན། ཨེམ་ཅིག་ཨིམ་པོར་ཊེནཊ་ཨིན་ལགས་ཨ་ནི་མིའུ་ཛིཀ་ཨིན་ཌསི་ཊི་ནང། ཨ་ནི་བཟུམ་འབད་བའི་སྐབས་ཇི་ཨེམ་སི་གི་ཨ་ནི་ཨི་ནི་ཤི་ཡེ་ཊིབ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། རྒྱལ་སྤྱི་གི་གནས་ཚད་ནང་ལུ་མིང་དོན་མེད་པའི་གི་མི་ངོམ་ཅིག་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་འོང་དོ་ལྟདམོ་སྟོན་པར་འོང་དོ་ཟེརཝ་ད་ལུ་ཏེ་གནམ་མེད་ས་མེད་སྤྲོ་ལངས་ཡི་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་ཨིན་པའི་ཁར་ལུ་དེ་བཟུམ་སྦེ་ཕྱི་ལས་མི་མིང་གཏམ་ཅན་འདི་ཚུ་འབྲུག་རྒྱལ་ཁབ་ནང་འོང་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཞབས་ཁྲ་གི་ཐོག་ལས་སྦེ་ཏེ་རྒྱལ་ཁབ་ཡར་རྒྱས་གོང་འཕེལ་གྱི་དོན་ལུ་ཏེ་མཐུན་ལམ་འདི་ཚུ་གང་དྲག་བཟོ་ཚུགས་ནི་གི་དོན་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། ཨེཌ་ཤི་རན་སླབ་མི་འདི་འཛམ་གླིང་རྒྱལ་ཁབ་ག་ཏེ་ཡང་ཡོངས་གྲགས་ཐོན་ཏེ་ཡོད་མི་ཅིག་ཨིན་སྨོ་ལགས། ཏེ་ག་གིས་མ་མཁྱེནམ་ཅིག་མེད་ལགས། ཏེ་ཁོ་མགྱོགས་པ་ར་ང་བཅས་རྒྱལ་ཁབ་ནང་འོང་ནི་ཨིན་པས་ཟེར་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོ་གི་ཞབས་ཁྲ་དང་དེ་ལུ་ཁོ་གི་ལས་རིམ་ལྟ་བར་འགྱོ་ནི་གི་དོན་ལུ་གནམ་མེད་ས་མེད་སྤྲོ་ལངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ནང་ཞབས་ཁྲ་འཐེན་མི་གི་ཅ་ཆས་ཚུ་ཨེཌ་ཤི་རན་ཁོང་ར་གིས་འབག་འོང་ནི་ཨིན་རུང་འཁྲབ་སྟེགས་བཟོ་ནི་དང་གཞན་མི་བཅའ་སྒྲིག་གི་ལཱ་ཚུ་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལ་བ་ཅིན་བློ་གཏད་ལས་རིམ་འདི་སྦོམ་ཤོས་ཅིག་ཨིནམ་མ་ཚད་འབྲུག་པའི་ངོ་རྟགས་དང་བརྩི་མཐོང་ཚུ་གསལ་སྟོན་འབད་ནི་གི་གོ་སྐབས་ཅིག་ཨིན་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ནིའུ་ལྡི་ལི་ལུ་ས་སྨུག་འཐུག་དྲགས་སྦེ་སྤུངས་མི་དང་ཏེ་ཐལ་བ་གིས་ཕར་ཚུར་རྒྱུག་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། དེ་ཡང་ད་གཟའ་དྲུག་པ་ས་གནས་ལེ་ཤ་ཅིག་ནང་ལུ་ཏེ་ས་སྨུག་དང་རླུང་གི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་གནམ་གྲུ་དང་རེ་ལི་དེ་ལས་སྐྱེལ་འདྲེན་བཱས་ཚུ་ཕར་ཚུར་འགྱོ་ནི་ལུ་ཐོ་ཕོག་སྟེ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་ལྡི་ལི་ལུ་ཐབས་ལམ་སྟོན་ནི་གི་དོན་ལས་ཏེ་ཧེ་མ་ལས་གོ་རིམ་དང་པ་དང་གཉིས་པའི་གི་ལས་རིམ་ཚུ་ལག་ལེན་འཐབ་ནི་འགོ་བཙུགས་ཡོདཔ་མ་ཚད་ཁ་ཙ་ལས་ལས་རིམ་གསུམ་པ་དེ་ཡང་ལག་ལེན་འཐབ་ནི་འགོ་བཙུགས་ནུག། The road that connects Noida to བི་བི་སི་གི་གནས་ཚུལ་དང་འཁྲིལ་བ་ཅིན་གནམ་མ་བཟང་མི་ལུ་བརྟེན་གནམ་གྲུ་150་དེ་ཅིག་དུས་ཚོད་ཁར་འཕུར་མ་ཚུགས་པའི་ཁར་རེ་ལི་ཚུ་ཡང་དུས་ཚོད་དང་འཁྲིལ་ཏེ་འགྱོ་མ་ཚུགས་པས་ཟེར་ཨིན་མས། ཏེ་རྒྱ་གར་བྱང་ཕྱོགས་ཁ་ཐུག་ལུ་དེ་བཟུམ་གྱི་སྟབས་མ་བདེཝ་འདི་གནམ་དགུན་ཨ་རྟག་ར་ཐོན་དོ་ཡོདཔ་སྦེ་ཨིནམ་ད་དེ་གིས་འགྲོ་འགྲུལ་འབད་ནི་ལུ་སྟབས་མ་བདེཝ་ཐོན་མི་དང་བཙོག་རླུང་གི་ཉེན་ཁ་ཡང་ཆེ་སུ་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་རྒྱ་གར་ལྡི་ལི་གི་ས་གནས་ལ་ལུ་ཅིག་ནང་ལུ་རླུང་གི་ཚད་གཞི་400་དེ་ཅིག་ལུ་ལྷོད་མི་དེ་འཛམ་གླིང་གསོ་བའི་ཚོགས་པ་གིས་ཉེན་སྲུང་ཡོད་པའི་རླུང་གི་ཚད་གཞི་བཏོན་མི་ལས་ཚེག་25་ལྷགཔ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། དེ་དང་གཅིག་ཁར་ལྡི་ལི་མཁའ་འགྲུལ་ལས་སྡེ་གིས་གནམ་མ་བཟང་མི་དེ་གིས་གནམ་གྲུ་འཕུར་ནི་དང་ཆགས་ནི་ལུ་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་འགྲུལ་པ་ཚུ་ལུ་ཉེན་བརྡ་འབད་ནུག་ཟེར་ཨིན་མས། ཏེ་རྒྱ་གར་གྱི་གནས་ཚུལ་ཚུ་ནང་ཡང་ཁ་ཙ་ལས་ལྡི་ལི་ལུ་བཟོ་སྐྲུན་གྱི་ལཱ་དང་སྡོད་ནི་ཚུ་མ་ཆོག་པའི་གསལ་བསྒྲགས་འབད་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སློབ་རིམ་ལྔ་པ་འོག་འཇུག་གི་སློབ་ཕྲུག་ཚུ་ཡང་ཉེན་སྲུང་ཡོད་པའི་ས་གནས་ནང་སྤོ་དགོ་པའི་བཀོད་དེ་ཡོདཔ་མ་ཚད་དུག་པ་ལེ་ཤ་ཐོན་མི་སྣུམ་འཁོར་ཚུ་ཡང་འགྲོ་འགྲུལ་འབད་མ་ཆོག་པའི་བཀག་ཆ་འབད་ཡོདཔ་ཨིན་མས། ཨིན་རུང་རྒྱ་གར་གྱི་གནམ་གཤིས་ལས་ཁུངས་ཀྱིས་ད་རིས་ཀྱི་གཟའ་ཉིམ་དང་ཟླཝ་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ལས་དེ་གིས་གནས་སྟངས་དེ་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་པདྨ་དགའ་ཚལ་ལུ་འབྲུག་མི་འགྱུར་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ས་རིག་དང་ས་གཏེར་ལས་ཁུངས་ཀྱིས་ས་ཡོམ་གྱི་ཉེན་སྲུང་ཐབས་ལམ་དང་གནོད་སྐྱོན་གྱི་ཉེན་སྲུང་གི་སྒྲིག་ཁྲིམས་ལམ་ལུགས་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། མི་ཚུ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱི་བློ་འདོན་ལས་རིམ་གྱི་དོན་ལུ་ས་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུངས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩིས་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་དང་དེ་བཞིན་མི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་12 ཕྱེད་པའི་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཏེ་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་ཁག་ཆེ་ཟེར་ཨིན་མས། དེ་བཞིན་མི་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་ནི། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པ་སྤང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21་སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22་སྤྱི་ཚེས21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སིརི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱསི་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17770252ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་ནབ་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་ནབ་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་77769594དང་17624603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་ཇི་ཙམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2025ལོའི་ཨེསི་ཊི་ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11དང་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏོགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨིན་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562སྦེ་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕུ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ཨ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་ཟས་སྲིད་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10 དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10 ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གི་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་ 8000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་ ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག། ག་ཅི་དང་ག་ཅི་ར་ཐོན་དོ་ག། ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གིས་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་བི་ཨེཕ་ཌི་ཨེ་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མ་ འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱསི་ཅུ་རའི་ཛར་ཟེར་སླབ་ཨིན་ལགས། པཱསི་ཅུ་རའི་ཛར། སོ་པཱསི་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལག་རྩལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱསི་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱསི་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92 ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degree ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱསི་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལག་རྩལ་སྦྱོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལག་རྩལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ ད་འདི་ང་བཅས་ནངས་པ་དང་གནངས་ཚེ་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱི་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་ཀེ་ཇི་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ ལུ་ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད་ལགས། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་ཚུར་ཏེ་ཕར་འབད་བའི་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་བློ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གི་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ་ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབད་དེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོགས་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོགས་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏོང་ལགས། ཨ་པ་ཁྱོད་ར་དེ་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་ད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐོན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུས་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐོན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་ཅ་ཆས་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་སྦེ་ཟ་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ད་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་དང་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམ་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེར་ན་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སློབ་དུས་2025ལོའི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་ཀྱི་ཁྱད་ཚད་དང་གྱངས་ཁ་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གནས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་གནས་ཡུལ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་Private Provident Fund གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། Private Provident Fund གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905 དང་17638946 དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་པདྨ་དགའ་ཚལ་ལུ་འབྲུག་མི་འགྱུར་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ས་རིག་དང་ས་གཏེར་ལས་ཁུངས་ཀྱིས་ས་ཡོམ་གྱི་ཉེན་སྲུང་ཐབས་ལམ་དང་གནོད་སྐྱོན་ཉེན་སྲུང་གི་སྒྲིག་ཁྲིམས་ལམ་ལུགས་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། མི་ཚུ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱིས་གླུ་སྟོན་ལས་རིམ་གྱི་དོན་ལས་ས་ལངས་ཏེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་ས་དྲོ་པ་པདྨ་དགའ་ཚལ་ལུ་འབྲུག་མི་འགྱུར་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ནི་གི་དོན་ལས་བསང་མཆོད་རྒྱསཔ་གནང་ནུག། ད་རུང་སྐྱབས་རྗེ་མཆོག་གིས་རྫོང་གསརཔ་གི་སྐུ་འདྲ་དང་མགོན་ཁང་ནང་ལུ་མཆོད་མེ་ཚུ་ཡང་ཕུལ་གནང་ཡོདཔ་ཨིན། ཏེ་དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་མཐོ་ཚད་ཨིན་ཅི་9་འབད་མི་ཐུབ་པ་གྲོང་ཁྱེར་མ་ཟེར་མི་གི་སྟོན་པའི་སྐུ་འདྲ་ཅིག་ཡང་ཕུལ་གནང་ཡོདཔ་ད་ཏེ་སྐུ་འདྲ་འདི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་གི་ནང་རྟེན་རྩ་ཅན་ཅིག་ཨིན་མས། ད་ལས་ཕར་སྟོན་པའི་སྐུ་འདྲ་འདི་འབྲུག་མི་འགྱུར་བདེ་ཆེན་རྫོང་ནང་ལུ་ཏེ་བྱིན་ཅན་གྱི་ནང་རྟེན་ཅིག་སྦེ་བཞུགས་སུ་གསོལ་ནི་ཨིན་མས། ཏེ་ཉིན་མ་ཁམས་ཅིག་ཁར་སྐྱབས་རྗེ་མཆོག་གིས་དེ་ཁར་འཛོམས་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་སྐྱབས་འགྲོ་དང་བཛྲ་གུ་རུ་དེ་ལས་མ་ཎི་གི་ལུང་ཚུ་གནང་ཡོདཔ་མ་ཚད་དབང་ཡང་གནང་ནུག། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ཧེ་མའི་ལོ་གཉིས་ཀྱི་རིང་སྤྱིར་བཏང་གི་བྱ་ངན་འབད་མི་གི་སྙན་ཞུ་འདི་དུམ་གྲ་ཅིག་མར་ཕབ་སོང་ཡི་ཟེར་ཨིན་མས། ཏེ་བྱ་ངན་མར་ཕབ་འགྱོ་མི་ཚུ་ཡང་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཨིན་མས། ཏེ་ཨིན་རུང་ནང་འཁོད་རྩུབ་སྤྱོད་དང་བྱིའུ་བཟུང་མི་གི་གནད་དོན་ཚུ་ཡར་སེང་སོང་སྟེ་ཡོདཔ་ཨིན་མས། བྱ་ངན་འབད་མི་གི་སྙན་ཞུ་མར་ཕབ་སོང་སྟེ་ཡོད་རུང་ཧེ་མའི་ལོ་གཉིས་ནང་རྒྱལ་ཁབ་ནང་བྱ་ངན་འབད་མི་མཐོ་ཤོས་ལྔའི་གྲལ་ཁར་ནང་འཁོད་རྩུབ་སྤྱོད་དང་བྱིའུ་བཟུང་མི་བརྩིས་ཏེ་སྨྱོ་རྫས་སྤྱོད་མི་དང་ལོག་སྤྱོད་འབད་མི་དེ་ལས་ཨརཝ་རྐུ་མི་ཚུ་ཚུད་དེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་དང་འཁྲིལཝ་ད་སྤྱི་ལོ་2023ལུ་སྨྱོ་རྫས་སྤྱོད་མི་གི་བྱ་ངན་1570ལྷགཔ་ཅིག་ཡོད་ས་ལས་ན་ཧིང་1500ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022ལུ་སྨྱོ་རྫས་ལོག་སྤྱོད་འབད་མི་དེ་ཡང་320ལྷགཔ་ཅིག་འབད་ས་ལས་ན་ཧིང་240ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ཁྲིམས་ལུགས་དང་མ་འཁྲིལ་བར་སྨྱོ་རྫས་འབག་མི་དེ་དུམ་གྲ་ཅིག་ཡར་སེང་སོང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་གནད་དོན་གསུམ་འབད་ས་ལས་ན་ཧིང་ལྔ་ལུ་ཡར་སེང་སོང་ནུག། དེ་དང་གཅིག་ཁར་ཨརཝ་རྐུ་མི་གི་གནད་དོན་དེ་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྙན་ཞུ་291ཐོན་ས་ལས་ན་ཧིང་269གུ་མར་ཕབ་སོང་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལ་བ་ཅིན་བྱིའུ་བཟུང་མི་དང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འབད་མི་ཡར་སེང་འགྱོ་མི་དེ་ཡང་ཁྲིམས་སྲུང་འགག་པ་དང་འབྲེལ་བ་ཡོད་པའི་དབང་འཛིན་ཚུ་གིས་མི་ཚུ་དང་ཉམས་རྒུད་བྱུང་མི་ཚུ་ལུ་ཁྲིམས་འགལ་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དེ་རྒྱབ་སྐྱོར་ལེན་དགོ་པའི་ཁག་ཆེ་བའི་སྐོར་ལས་གོ་བརྡ་མ་བཏུབ་བཏུབ་སྤེལ་ནི་དེ་གིས་ཨིན་ཟེར་ཨིན་མས། དེ་ལས་བྱིའུ་བཟུང་འབད་མི་གནད་དོན་དེ་ཡང་སྤྱི་ལོ་2023ལུ་སྙན་ཞུ་490ལྷགཔ་ཅིག་འབད་ས་ལས་ན་ཧིང་521ལུ་ཡར་སེང་སོང་ནུག། དེ་བཟུམ་སྦེ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་དེ་ཡང་415འབད་ས་ལས་431ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་བོད་ལུ་ས་ཡོམ་རྐྱབ་མི་གི་བྱེམ་དེ་ཧི་མ་ལ་ཡ་གི་ལུང་ཕྱོགས་ནང་ཚོགས་མི་དང་བསྟུན་ཏེ་འབྲུག་ལུ་ཚ་གྱང་ལང་དགོ་པའི་གི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་མས། ཏེ་མ་གཞི་ས་ཡོམ་དེ་གིས་ལུ་ནག་ནང་ལུ་ཁ་རུ་ཅིག་ལས་བརྒལ་མ་ཐོན་རུང་ཏེ་ས་རིག་དང་ས་གཏེར་ལས་ཁུངས་ཀྱིས་ཁྲོམ་སྦོམ་ཚུ་ནང་ལས་ཕར་ས་ཡོམ་གྱི་གནོད་སྐྱོན་ཚུ་ཉེན་སྲུང་འབད་ཚུགས་པའི་སྒྲིང་ཁྱིམ་ཚུ་རྐྱབ་དགོཔ་ཁག་ཆེ་ཟེར་ཨིན་མས། ད་རེས་འབྲུག་ལུ་ས་ཡོམ་གྱི་གནོད་སྐྱོན་ལས་ཉེན་སྲུང་འབད་ཚུགས་པའི་སྒྲིང་ཁྱིམ་རྐྱབ་ནི་གི་ལམ་ལུགས་དེ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཁྱིམ་གྱི་གཞི་འགྱམ་ཚུ་སྒྲིང་སྒྲི་སྦེ་བཙུགས་ནི་དང་ལྕགས་ཀྱི་རིགས་ཚུ་ལག་ལེན་འཐབ་ནི་དེ་ལས་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་ལྟོ་གི་གནས་སྟངས་བལྟ་བ་ཅིན་ད་བིལ་ཌིང་ཀོཌསི་དང་ཨ་ནི་ཚུ་མཇལ་རུང་ར་ཏེ་བིལ་ཌིང་ཀོཌསི་དང་འཁྲིལ་ཏེ་གིས་ད་རེས་ནངས་པ་གི་རྐྱབ་མི་ཁྱིམ་འདི་ཚུ་འདི་ཧ་ལམ་ཅིག་ཤུགས་ཚད་འབད་བ་ཅིན་ད་མེག་ནི་ཊིའུཌ་འབད་བ་ཅིན་ད་ཨ་ཙི་ཅིག་ཨ་ནི་བ་མངམ་སྦེ་ཏེ་ང་བཅས་ར་ཨིན་ཊེན་སི་ཊི་འབད་རུང་ར་8འདི་ཚུ་གི་ས་གོ་ནང་ལས་ཕར་ཡོད་རུང་ར་བཟོ་ཚུགས་པའི་གི་ཏེ་ཨ་ནི་བཟུམ་གྱི་ཌི་ཛའིན་འདི་ཨིན་ཀོར་པོ་རེ་ཤཱན་ཡོད་ཟེར་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནེམ་ཅིག་གི་ས་གོ་ནང་ལས་ཕར་འདི་ང་བཅས་ར་གནམ་མེད་ས་མེད་ཚ་གྱང་སྦོམ་སྦེ་འདི་ལང་དགོཔ་མེདཔ་སྦེ་ང་གིས་ཨ་ནི་སྦེ་མཇལཝ་མས་ཟེར། ད་རུང་ཁོ་གིས་སླབ་མི་ནང་ཉེན་སྲུང་གི་ལམ་ལུགས་དང་མཉམ་འབྲེལ་གྱི་ཐད་ཁར་ཡང་གྲ་སྒྲིག་འབད་དགོཔ་ཁག་ཆེ་ཟེར་ཨིན་མས། ཏེ་ས་ཡོམ་རྐྱབ་ཚར་བའི་ཤུལ་མ་མཁའ་རི་དང་ས་རི་དེ་ལས་མཚོའི་རྦ་རླབས་དང་ཆུ་རི་བཟུམ་གྱི་རང་བཞིན་གྱི་རྐྱེན་ངན་ཚུ་ཐོན་དོ་ཡོདཔ་ལས་འབྲུག་ལུ་རྐྱེན་ངན་འཛིན་སྐྱོང་གི་ཐབས་ལམ་ཚུ་ཆ་ཚང་སྦེ་བཏོན་དགོ་ཟེར་བཤད་ཅི། ལྟ་དགོཔ་དང་ལྟ་རྟོག་འབད་དགོཔ་འདི་ཚུ་འདི་རོགས་འབད་མི་ཏེ་ས་གནས་ཀྱི་གཞུང་ཡང་འདུག། དེ་ལས་ནཱ་གི་ལྷན་ཁག་དང་རོགས་ གཙུག་སྡེ་མ་འདྲཝ་སོ་སོ་སོ་འདུག་ཟེར། ཏེ་ཨ་ནི་འདི་ཚུ་གིས་རོགས་ཏེ་ག་ར་ལེགས་ཤོམ་སྦེ་ར་ལྟ་རྟོག་མཛད་དེ་ཨ་ནི་སྦེ་ར་མཛདཔ་མས། ཏེ་ང་བཅས་ཀྱིས་ཡང་ལེགས་ཤོམ་སྦེ་བལྟ་འབདཝ་ད་ལུ་ཨ་ནི་ག་ར་ད་རེ་གུ་ལེ་ཤཱནསི་འདི་ཚུ་བཟོ་བཞག་མི་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་འབད་བ་ཅིན་ཏེ་ད་ལྟོ་གི་གནས་སྟངས་ལུ་འདི་ཏེ་ས་ཡོམ་ཧ་ལམ་ཅིག་ཤུགས་ཚད་བརྒྱད་དེ་ཅིག་འོང་པ་ཅིན་ཏེ་ང་བཅས་ར་གནམ་མེད་ས་མེད་ར་ཏེ་ཚ་གྱང་མེད་པའི་བཟུམ་ཅིག་མཐོངམ་མས། ཏེ་སྤྱི་ལོ་2009ལུ་ཤུགས་ཚད་མེག་ནི་ཊིའུཌ་6.1འབད་མི་ས་ཡོམ་རྐྱབ་པའི་རྐྱེན་ངན་ནང་མི་13ལུ་ཤི་རྐྱེན་བྱུང་ཡོདཔ་མ་ཚད་རྒྱུ་དངོས་ལེ་ཤ་ཅིག་ར་མེདཔ་བཏང་ཡོདཔ་ཨིན། དེའི་སྒང་མོང་སྒར་ན་རང་རྒེད་འོག་ནང་མི་ལྔ་དེ་ཅིག་ལུ་ཤི་རྐྱེན་དང་ཁྱིམ་200ལྷགཔ་ཅིག་མེདཔ་བཏང་མི་འདི་གནོད་སྐྱོན་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་བསམ་གཏན་སྒྲོལ་དཀར་གྱིས་ཏེ་ས་རིག་དང་ས་གཏེར་ལས་ཁུངས་ཀྱི་མདོ་ཆེན་ཕུན་ཚོགས་རྣམ་རྒྱལ་དང་གཅིག་ཁར་དྲི་ལན་འབད་ཡོད་མི་འདི་ཕུལ་གེ། ད་འབྲུག་རྒྱལ་ཁབ་འདི་ཧི་མ་ལ་ཡ་གངས་ལྗོངས་ནང་ལུ་ད་ས་ཡོམ་རྐྱབ་ནི་གི་ཉེན་ཁ་ཡོད་པའི་ས་གོ་ནང་ཆགས་ཏེ་ཡོད་ཟེར་ང་བཅས་ག་ར་གིས་ཤེས་སྨོ་ལགས། ད་དེ་གི་དོན་ལུ་ད་ས་ཡོམ་རྐྱབ་ནི་གི་ཉེན་ཁ་ཆེ་སུ་སྦེ་ཡོད་མི་ས་གོ་ཚུ་ནང་ལུ་ལགས། ད་ཐབས་ལམ་ཚུ་ག་དེ་སྦེ་ར་བཏོན་ཏེ་ཡོད་ག། ཏེ་ད་གྲ་སྒྲིག་དང་ཚུ་ག་དེ་སྦེ་ཡོད་ཟེར་ཏེ་ཨ་ནི་གི་མནོ་བསམ་བཏང་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་ང་བཅས་ཀྱི་ད་ལྟོ་དཔེ་འབད་བ་ཅིན་ཁྲོམ་འདི་ཚུ་ནང་འབད་བ་ཅིན་ཐིམ་ཕུག་ཕུན་ཚོགས་གླིང་སྤ་རོ་འདི་ཚུ་ནང་འབད་བ་ཅིན་ད་ཀོན་སི་ཊ꯭ރག་ཤཱན་རྐྱབ་ད་ལུ་ཏེ་སྒྲིང་ཁྱིམ་ཟེར་སླབ་མས་ལགས། ཀོན་ཀི་རིཊ་ཀྱི་བིལ་ཌིང་ཚུ་རྐྱབ་སྟེ་ཀོཌ་འདི་ཚུ་ལེགས་ཤོམ་སྦེ་ཕོ་ལོ་འབད། ཛོན་5གི་ཀོཌ་ཕོ་ལོ་འབད་འབདཝ་ད་ལུ་ཏེ་ལེགས་ཤོམ་སྦེ་ར་རྐྱབ་མས་ཟེར་ཞུ་ནི་སྦེ། ཏེ་ཁ་ཙ་གི་ཨརཐ་ཀུꯋེཀ་བཟུམ་མེན་པར་ཏེ་དེ་བ་ཤུགས་སྦེ་རྐྱབ་རུང་ར་ཏེ་ཨ་ཙི་ཅིག་འབད་ཚུགས་པའི་གི་ཏེ་བིལ་ཌིང་ཀོཌ་ཨིན་མས་ཟེར་ཨ་ནི་འདི། ད་ཞིབ་འཚོལ་གྱི་ཧོང་ཏོ་ལུ་འབད་བ་ཅིན་སར་ད་ཨིང་སྐད་ནང་འབད་བ་ཅིན་སི་ཨེསི་མིག་ཨེཀ་ཊི་བི་ཊིས་ཟེར་ཅིག་ཡང་བཟུམ་ཅིག་སླབ་ནི་འདུག་པ། ཏེ་སྨོ་ལགས། ཨ་ནི་སི་ཨེསི་མིག་ཨེཀ་ཊི་བི་ཊི་གུ་ལགས་འབྲུག་ལུ་ས་ཡོམ་ལས་བརྟེན་པའི་ད་བྱེམ་གྱི་སྐོར་ལས་ཨ་ནི་གི་ཞིབ་འཚོལ་ཅིག་ཡོད་ག་སྨོ་ལགས། ལགས། ཨ་ནི་ད་ཨ་ནི་ཞིབ་འཚོལ་ཚུ་ཡང་འདྲཝ་མ་འདྲཝ་སྦེ་ལེ་ཤ་སྦེ་ཡོད་ཟེར་ཞུ་ནི་སྦེ། ད་ཞིབ་འཚོལ་རྐྱབ་མི་ཡང་ང་བཅས་རྐྱངམ་ཅིག་མེན་ལགས། ད་གཞན་མི་ཚུ་འདི་ལེ་ཤ་ར་ཡོད་ལགས། ད་དཔེ་འབད་བ་ཅིན་Department of Culture ཡོད། ཏེ་མར་Department of Engineering Services ལོ་Department of Human Settlement ལོ་ང་བཅས་ག་ར་མཉམ་གཅིག་སྦེ་ཞིབ་འཚོལ་འདི་འདྲཝ་མ་འདྲཝ་ལེ་ཤ་ར་རྐྱབ་དོ་ཟེར། ད་གཅིག་འདི་ག་ཅི་སྨོ་ཟེར་བ་ཅིན་ད་དཔྱེ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་སྤར་ཁྱམས་འདི་རྐྱབ་པའི་གི་ཁྱིམ་འདི་ཚུ་དེ་ལས་རྡོ་དང་ས་གི་སྦེ་མཉམ་གཅིག་སྦེ་ཡང་ཅིན་སི་ཊོན་མེ་སོན་རི་རྐྱངམ་ཅིག་སྦེ་རྐྱབ་མི་གི་ཁྱིམ་འདི་ཚུ་ད་སིས་མིག་རེ་ཟི་ལེནཊ་ཟེར་སླབ་མས་ལགས་ཕྱི་གླིང་པའི་ཁ་ནང། ཨ་ནི་སྦེ་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ནི་ཨིན་ན་ཨ་ནི་ཞིབ་འཚོལ་འདི་ད་ལྟོ་རྐྱབ་ཚརཝ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཡང་རོགས་སེཊ་རེཔསི་གི་པྲོ་ཇེཀཊ་ཇ་པ་ནིསི་འདི་ཚུ་དང་མཉམ་གཅིག་སྦེ་Department of Culture གིས་སྦེ་ཨ་ནི་རྐྱབ་སྟེ་འདུག། དེ་ལས་མར་དཔེ་འབད་བ་ཅིན་Engineering Services དང་ཨ་ནི་ཚུ་གིས་འབད་རུང་ར་བིལ་ཌིང་ཀོཌ་འདི་ད་ལྟོ་ང་བཅས་ཀྱི་ནང་ལུ་དཔེ་འབད་བ་ཅིན་ཊེཀ་ནི་ཀལ་ཨེ་ཇེན་སི་ང་བཅས་མས་ལགས། ང་བཅས་ཀྱིས་ཞིབ་འཚོལ་འབད་མི་གི་ས་ཡོམ་གྱི་ཌེ་ཊ་འདི་ཚུ་བལྟ་སྟེ་ཏེ་ད་ལྟོ་གི་ཛོན་5གི་ཀོཌ་འདི་བཏུབ་པས་ག་མི་བཏུབ་པས་ག་ཨ་ནི་ཞིབ་འཚོལ་ཡང་འབད་འབད་ཏེ་ཞིབ་འཚོལ་འདི་ལེ་ཤ་སྦེ་ར་འདྲཝ་མ་འདྲཝ་སྦེ་འབད་དོ། ཏེ་ད་རུང་ང་བཅས་ཀྱིས་སོ་སོ་ཞིབ་འཚོལ་ཅིག་ད་ཉེན་ཁ་ཆེ་ཤོས་ཅིག་ཡར་ཁེག་མཚོ་འདི་ཚུ་འདུག་ཟེར། གློབ་འོང་ནི་གི་ཁེག་མཚོ་འདི་ཚུ་ཉེན་ཁ་འདུག་ཟེར། ཏེ་ཨ་ནི་གི་མོ་རེན་ཌེམ་ཟེར་སླབ་མས། ཨ་ནི་ནང་ལས་ཕར་སིས་མིག་སེན་སར་ཚུ་བཙུགས་སྦེ་ཨ་ནི་གི་ཞིབ་འཚོལ་འབད་ནི་གི་ཏེ་ད་ལྟོ་ང་བཅས་ཀྱིས་པི་ལེན་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་མ་འོངས་པ་ནང་ལུ་ལགས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་སྦེ་ས་ཡོམ་སྦོམ་སྦེ་རྐྱབ་པ་ཅིན་ལགས་ད་ལྟོ་འདི་མ་པ་ག་ས་ལུ་མེག་ནི་ཊིའུཌ་4རྐྱངམ་ཅིག་མས་སྨོ་ལགས། ཏེ་ག་དེམ་ཅིག་སྦེ་དེ་བ་ཤུགས་སྦེ་རྐྱབ་པ་ཅིན་ད་འབྲུག་ལུ་གདོང་ལེན་གྱི་འཆར་གཞི་རེ་ག་དེ་སྦེ་ཡོད་ག་ལགས། འབྲུག་རྒྱལ་ཁབ་ཀྱི་དབང་དུ་བཏང་པ་ཅིན་འདི་ང་བཅས་ར་ནཱ་གི་ད་འབྲུག་རྒྱལ་ཁབ་ནང་ཨ་ནི་བཟུམ་གྱི་སྦོམ་སྦེ་ར་ས་ཡོམ་འོང་འབད་བ་ཅིན་འདི་ཏེ་གདོང་ལེན་འདི་ག་ར་མཉམ་གཅིག་སྦེ་ར་འབད་དགོ་པས་ལགས། ཏེ་ཨ་ནི་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་རོགས་ཌི་ཛཱསི་ཊར་མེ་ནེཇ་མེནཊ་གི་སྦེ་འགོ་འདྲེན་འཐབ་སྟེ་ཏེ་ང་བཅས་ཊེཀ་ནི་ཀལ་ཌི་པཱརཊ་མེནཊ་འདི་ཚུ་འདི་པི་རི་པེར་ནེསི་གི་ཨིན་པས་ལགས། པི་ལེ་ནིང་གི་ཕྱག་ལཱ་འདི་ཚུ་གནང་དགོ་པས། དེ་ལས་ལ་ལུ་གིས་ད་རེས་པོནསི་གི་ཕྱག་ལཱ་ད་ཤུལ་ལས་རྐྱབ་ད་ལུ་རྐྱབ་ཚར་བའི་གི་ཤུལ་ལས་འབད་རུང་ར་ཨ་ནི་ལུ་ག་དེ་སྦེ་རེས་པོནསི་འབད་ན་གདོང་ལེན་འབད་ན་ཨ་ནི་གི་ཕྱག་ལཱ་གནང་ནི་གི་ཏེ་ཕྱག་ལཱ་ཁག་ལེ་ཤ་སྦེ་ང་བཅས་ག་ར་གིས་བཙུགས་ཏེ་ག་ར་གིས་མཉམ་གཅིག་སྦེ་དེ་འབདཝ་ད་ཀོ་ཨོར་ཌི་ནེཊ་འབད་མི་འདི་ངོ་མ་འདི་ཌི་ཛཱསི་ཊར་མེ་ནེཇ་མེནཊ་གིས་སྦེ་འབད་སྦེ་ང་བཅས་ག་ར་དཔེ་འབད་བ་ཅིན་ད་ནེ་ཤ་ནཱལ་ཨི་མར་ཇེན་སི་གི་ཨོ་པ་རེ་ཤཱན་སེན་ཊར་འབད་བ་ཅིན་ཏེ་ག་དེ་སྦེ་རཱན་འབད་ན་ཨ་ནི་གི་ལག་དེབ་འདི་ཚུ་SOPའདི་ཚུ་བརྩམས། དེ་ལས་དཔེ་འབད་བ་ཅིན་ང་བཅས་ཀྱི་ད་ཊེཀ་ནི་ཀལ་ཨེ་ཇེན་སི་ང་བཅས་འབད་རུང་འདྲ་ཏེ་གཞན་མི་བཙུགས་ཏེ་འདི་ཚུ་འབད་རུང་འདྲ་ཨ་ནི་འདི་ཚུ་གིས་འབདན་པི་རི་པེར་ནེསི་ནང་ཌེ་ཊ་འབད་བ་ཅིན་ག་དེ་སྦེ་ ལེན་དགོཔ་ཨིན་ན། དེ་ལས་ཞིབ་འཚོལ་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་རོགས་བཙུགས་ཏེ་ག་ལུ་བྱིན་ཏེ་གིས་ཏེ་ཁོང་གིས་གདོང་ལེན་འབད་ནི་ལུ་རྒྱབ་སྐྱོར་འབད་ནི་ན། ཨ་ནི་ཚུ་ག་ར་སོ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 ་སྦེ་ད་ལྟོ་ལས་ར་བརྩམས་ཏེ་ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མོང་སྒར་ལུ་ཉལ་ཁྲི་65འབད་མི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་ཏེ་བརྒྱ་ཆ་80དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ཞག་དུས་དང་འཁྲིལ་ཏེ་ཏེ་དུས་ཅི་སྤྱི་ཟླ་བདུན་པའི་གི་ནང་ལུ་གྲུབ་ཚུགས་ནི་ཨིན་མས། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2022སྤྱི་ཟླ་བདུན་པའི་གི་ནང་ལས་འགོ་བཙུགས་ནུག། དངུལ་ཀྲམ་ས་ཡ་935དེ་ཅིག་གནས་པའི་ལས་འགུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་འདི་ཡང་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ས་གནས་ནཱ་དང་ཟོར་ཟེར་ས་ལུ་རྐྱབ་པའི་བསྒང་ར་འདུག། ཏེ་མ་གཞི་སྨན་ཁང་རྐྱབ་ནི་གི་ལཱ་ཚུ་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ནི་སྦེ་ཡོད་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ནད་ཡམས་ཀྱི་གནས་སྟངས་དང་ཀུ་རི་གོང་རི་གི་ཟམ་རམ་འགྱོ་མི་དེ་ལས་རྩིསཔ་རྐྱབ་ནི་ཚུ་རྩིས་ཏེ་ལཱ་ཐེབས་འབད་དགོཔ་ཐོན་ཡོད་རུང་སྨན་ཁང་འདི་ཞག་དུས་ཁར་རྐྱབ་ཚར་ནི་ཨིན་མས། སི་ཝིལ་སི་ཊག་ཅར་ར་80%དེ་ཅིག། ཏེ་ནང་ན་ཨེམ་ཨི་པི་ལགས། ཨེམ་ཨི་པི་ཟེར་མི་ཨེཆ་ཝི་ཨེ་སི་མེ་ཌི་ཀལ་གེསི་ཕ་ཡར་ཕའི་ཊིང་ཨ་ནི་ཚུ་ཡོདཔ་ལགས། ནང་གི་ཨི་ལེག་ཊི་ཀལ་དེ་ཚུ་པ་ལམ་བིང་ཨ་ནི་ཚུ་80%དེ་ཅིག་མཇུག་བསྡུ་ཡི་ལགས། དེ་ལས་ཕྱི་ཁ་གི་སའིཊ་ཌི་ཝེ་ལོབ་མེནཊ་དེ་80%དེ་ཅིག་མཇུག་བསྡུ་ཡི་ལགས། སོ་ད་20% རི་མེ་ནིང་ཨ་ནི་20%དེ་ང་བཅས་ཀྱིས་བའི་ཇུ་ལའི་ནང་ཀམ་པི་ལིཊ་འབད་ནི་གི་ཨེགསི་པེཀ་ཅིག་འབད་དོ་ལགས། ལས་འགུལ་འདི་ཡང་སྒེར་གྱི་ཁག་འབག་ཅིག་གིས་འགོ་འདྲེན་འཐབ་དོ་ཡོདཔ་ད་སྨན་ཁང་འདི་ཡང་ས་ཆ་ཨེ་ཀར་32ནང་རྐྱབ་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་གསོ་བའི་ལྷན་ཁག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཧེ་མ་གི་སྨན་ཁང་ཚུ་ང་བཅས་ཨ་ནི་ཚུ་ཨི་ཤུ་ཅག་ཙེ་ཐོན་ཡོདཔ་ལགས། ང་བཅས་ཀྱིས་རྐྱབ་ཚར་ཕར་སྤྲོདཔ་ད་ལུ་མངམ་ར་ཁོང་གིས་ཨ་ནི་མེད་ཚང་མས་དེ་ལས་རྩིས་ལེན་མ་བཏུབ་པར་ཨ་ནི་ཚུ་དཀའ་ངལ་ཅག་ཙེ་ར་བྱུང་ཡི། ད་ང་གིས་ཁོང་ཚུ་ལུ་རང་སོ་སོ་ཌི་པཱརཊ་མེནཊ་ཧེཌ་ཨེནཌ་ཡུ་ཛར་ག་ར་ནཱ་སྨན་ཁང་ནང་བྱོན་ཟེར་ལགས། ཏེ་ང་བཅས་རྐྱབ་ད་ར་ཁོང་གིས་བརྟག་ཞིབ་དཔྱད་དེ་ཁོང་ལུ་དགོཔ་ཚུ་ག་ར་ཚུད་ནུག་ག་མ་ཚུད་ནུག་ག། ཏེ་མ་ཚུད་མི་ཚུ་ང་བཅས་ལུ་གསུང་གནང་ང་བཅས་ཀྱིས་རྐྱབ་གེ་ཟེར་ལགས། དེ་ལས་ཧ་ལམ་ཅིག་ར་ཨ་ནི་བཟུམ་འགྱུར་བཅོས་འབད་ཡི་ལགས། ད་རུང་ཁོ་གིས་སླབ་མི་ནང་སྨན་ཁང་འདི་རྐྱབ་ཚར་བའི་སྒང་ལས་གསོ་བའི་འཕྲུལ་ཆས་དང་ཅ་ཆས་ཚུ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་བཙུགས་འོང་ཟེར་ཨིན་མས། ཏེ་སྨན་ཁང་འདི་གིས་ཤར་ཕྱོགས་རྫོང་ཁག་དྲུག་ལུ་ཨའི་དང་ཨ་ལུ་གི་གསོ་བའི་ཞབས་ཏོག་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་པེ་ཀ་མར་ཁུ་བཙིར་ནི་གི་དོན་ལས་ཏེ་ལགཔ་ལེ་ཤ་དགོ་པའི་ཁར་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་འདི་གིས་མར་ཁུ་བཙིར་ནི་གི་ལཱ་འབད་མི་འདི་དེ་ཅིག་ར་མེདཔ་ཨིན་མས། ཏེ་ཨིན་རུང་དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་སྨན་ཆུ་ནང་གཡུས་ཚན་ནང་ཁྱིམ་གུང་པ་30དེ་ཅིག་གིས་ད་ལྟོའི་བར་ན་ཡང་འོང་འབབ་ཀྱི་ཐོན་ཁུངས་ཅིག་སྦེ་ཏེ་པེ་ཀ་མར་ཁུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་མར་ཁུ་བཙིར་ནི་གི་འཕྲུལ་ཆས་མེད་མི་ལུ་བརྟེན་མར་ཁུ་བཙིར་ནི་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སྨན་ཆུ་ནང་གཡུས་ཚན་གྱི་མི་མང་ཤོས་ཅིག་གིས་ར་པེ་ཀ་ཚུ་ཁོང་རའི་ས་གཞི་གི་སྦོམ་ཆུང་དང་བསྟུན་ལཱ་འབད་དོ་ཡོདཔ་ད་པེ་ཀ་བཏབ་ནིའི་ལཱ་འདི་ཡང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ཏེ་སྤྱི་ཟླ་དང་པ་སྐོར་ཆ་བསྡུ་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མར་ཁུ་འདི་རང་ལུགས་ཀྱི་ཐོག་ལས་བཙིར་དོ་ཡོད་རུང་ལཱ་འདི་གི་དོན་ལས་ལགཔ་ལེ་ཤ་དགོཔ་ལས་མི་ཚུ་གིས་རང་ལུགས་ཀྱི་ལམ་ལུགས་འདི་ལག་ལེན་འཐབ་དོ་མེདཔ་ཨིན་མས། དེ་གིས་སྦེ་མི་ཚུ་གིས་པེ་ཀ་འདི་ཕུན་ཚོགས་གླིང་དང་སྤ་རོ་ལུ་མར་ཁུ་བཙིར་བར་འགྱོ་མི་ནང་འཁོད་ཀྱི་ཚོང་པ་ཚུ་ལུ་བཙོང་དོ་ཡོདཔ་སྦེ་བཤད་ཅི། ད་རུང་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཡོད་པ་ཅིན་ཕྱི་ལས་པེ་ཀ་མར་ཁུ་ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། ཏེ་ང་བཅས་ནཱ་མི་ཤིན་མེད་པ་འདི་པེ་ཀ་ག་ར་སྒམ་ཅིག་ཐོན་ཏེ་འབད་རུང་བཙོང་སྦེ་སྦེ། དེ་ལས་མར་ཁུ་ནུག་ཟེར་འོང་མས་ལགས། ང་བཅས་པེ་ཀ་འདི་བཙོང་བཞག་སྦེ། ཏེ་མར་ཁུ་འདི་བ་ཛར་ར་ནུག་ཚོང་ཁང་ནང་ར་ནུག་ཟེར་འོང་ལགས། ཏེ་མི་ཤིན་འདི་གནམ་མེད་ས་མེད་ཁག་ཆེ་ལགས། མི་ཤིན་འདི་ཐོབ་པ་ཅིན་འདི་ལགས། གཞུང་གིས་ནཱ་ཐབས་ཅིག་ཡོད་པ་ཅིན་འདི་ལགས། དགོ་པས་ལགས། མི་ཤིན་ཅིག་འདི་མར་ཁུ་བཙིར་བཏུབ་ནི་ལགས། ཏེ་མར་ཁུ་མར་ལས་ར་ནུག་ཟེར་འོང་ལགས། མར་ལས་ནུག་ཟེརཝ་ད་ལགཔ་སྲིང་སྐམ་ནུག་མས་ལོ་ཨ་ནི་སྦེ་སླབ་མས་ལགས། ཨ་ཙི་ཅིག་མར་ཁུ་བཙིར་བཏུབ་ནི་སྦེ་ཨིན་ལགས། ད་རུང་ལས་ཉོ་སྟེ་ར་འབདཝ་ད་མི་བཏུབ་པས་ལགས་ར། དེ་དང་གཅིག་ཁར་འབྲུག་རྗེས་སྒང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་མི་སེར་སོ་ནམ་པ་ཚུ་གི་ཧོངས་ལས་ཁོང་འབད་ས་ལུ་མར་ཁུ་བཙིར་ནི་གི་འཕྲུལ་ཆས་དགོ་པའི་སྐོར་ལས་སྙན་ཞུ་མ་ལྷོད་ཟེར་བཤད་ཅི། དེ་འབདཝ་ལས་ད་ལས་ཕར་མི་ཚུ་གིས་མར་ཁུ་བཙིར་ནི་གི་འཕྲུལ་ཆས་ཅིག་ཐོབ་མ་ཚུགས་ཚུན་ཚོད་པེ་ཀ་ཚུ་བཙོང་ནི་དང་ཡང་ཅིན་ཕྱི་ལས་ནང་འདྲེན་འབད་མི་པེ་ཀ་མར་ཁུ་ལུ་བརྟེན་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱི་གླུ་སྟོན་ལས་རིམ་འདི་འགོ་འདྲེན་འཐབ་རན་དོ་ཡོད་མི་དང་བསྟུན་ཏེ་མི་ཚོགས་ས་ལངས་ཏེ་འདུག། ཏེ་གླུ་སྟོན་ལས་རིམ་འདི་དུས་ཡུན་ཆུ་ཚོད་2ཀྱི་རིང་འགོ་འདྲེན་འཐབ་ནི་ཨིནམ་ད་རྒྱལ་སྤྱིའི་ཞབས་ཁྲ་འཐེན་མི་ཅིག་གིས་འབྲུག་ལུ་ཞབས་ཁྲ་འཐེན་ནི་གི་ལས་རིམ་འདི་འགོ་དང་པ་ཨིན་མས། གླུ་སྟོན་ལས་རིམ་འདི་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ས་གོ་འདི་ནང་མི་10,000དེ་ཅིག་ཤོང་ནི་ཨིནམ་ད་དེ་ཡང་ཤོག་འཛིན་གྱི་གོང་ཚད་དང་འཁྲིལ་ཏེ་དབྱེ་ཁག་མ་འདྲཝ་སྦེ་བཟོ་སྟེ་ཡོདཔ་ཨིན་མས། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་གླུ་སྟོན་ལས་རིམ་འདི་ད་ལྟོ་ཚུན་ཚོད་འབྲུག་ལུ་སྤྲོ་སྟོན་ལས་རིམ་སྦོམ་ཤོས་ཅིག་ལུ་འགྱུར་ཚུགས་པའི་རེ་བ་ཡོད་ཟེར་བཤད་ཅི། གླུ་སྟོན་གྱི་ལས་རིམ་འདི་རན་དོ་ཡོད་མི་དང་བསྟུན་མི་ཚུ་ས་ལང་སྟེ་ར་འདུག་ཟེར་ཞུ་ནི་ཨིན། མ་གཞི་ང་བཅས་རྒྱང་བསྒྲགས་ཀྱིས་ལས་རིམ་འདི་གི་དོན་ལུ་ཤོག་འཛིན་ག་དེམ་ཅིག་བཙོང་ཡོདཔ་ཨིན་ན་གི་ཐད་ཁར་བརྡ་དོན་ཁ་གསལ་སྦེ་ཐོབ་མ་ཚུགས་རུང་ལས་རིམ་འགོ་འདྲེན་འཐབ་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལཝ་ད་འབྲུག་མི་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་སྤྲོ་བ་སྦོམ་སྦེ་ར་བསྐྱེདཔ་མས་ཟེར་ཨིན་མས། ད་འཛམ་གླིང་ནང་ལུ་ད་ཞབས་ཁྲ་རྩོམ་ནི་དང་ཞབས་ཁྲ་འཐེན་ནི་གི་ནང་ལུ་ད་སྐད་ཅིག་མིང་ཅན་ཅིག་ཨིན་མི་ད་ཨེཌ་ཤི་རན་གྱི་ད་ཁོ་ར་གི་དངོས་མཐོང་གི་ལས་རིམ་ཅིག་ད་ང་བཅས་རའི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ནི་ཨིན་ཟེརཝ་ད་ལུ་ད་གནམ་མེད་ས་མེད་སྤྲོ་བ་ལང་ནི་ཡོད་ཟེར་ཞུ་ནི་ཨིན་ལགས། ད་ང་རའི་མི་ཚེ་ནང་ལུ་བཟུམ་ཅིག་འབད་རུང་ད་ང་དེ་བཟུམ་གྱི་ལས་རིམ་ནང་ལུ་ད་བཅའ་མར་གཏོགས་ནི་འདི་ད་འགོ་དང་པ་ཨིན་ལགས། དེ་འབད་ནི་འདི་གིས་ད་གནམ་མེད་ས་མེད་སྤྲོ་བ་ལང་ནི་ཡོད་ཟེར་ཞུ་ནི་ཨིན་ལགས། ང་ད་མི་མང་ཤོས་འདི་ར་འགྱོ་མི་འདི་ཚུ་ག་ར་སྤྲོ་བ་སྦོམ་ཡོད་དོ་འོང་ལགས། ཏེ་ཨེཌ་ཤི་རན་འདི་མི་མང་ཤོས་ར་ཤེས་པས་ལགས། ཨ་ལུ་འདི་ཚུ་རྐྱངམ་ཅིག་མེན་པར་ཁོ་རའི་ཕམ་སྤུན་ཆ་འདི་ཚུ་མི་ལེ་ཤ་ར་ཤེས་པས་ལགས། མང་ཤོས་ཀྱིས་ཨེཌ་ཤི་རན་གྱི་ཞབས་བྲོ་འདི་ཚུ་སོང་འདི་ཚུ་སིང་ཨ་ལོང་ཨ་ནི་འབད་ཚུགས་དོ་འོང་། བི་ཀོས་ཁོང་ཨེམ་ཅིག་ཕེ་མཱས་ཨིན། ཨེམ་ཅིག་ཨིམ་པོར་ཊེནཊ་ཨིན་ལགས་ཨ་ནི་མིའུ་ཛིཀ་ཨིན་ཌསི་ཊི་ནང། ཨ་ནི་བཟུམ་འབད་བའི་སྐབས་ཇི་ཨེམ་སི་གི་ཨ་ནི་ཨི་ནི་ཤི་ཡེ་ཊིབ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། རྒྱལ་སྤྱི་གི་གནས་ཚད་ནང་ལུ་མིང་གཏམ་ཡོད་པའི་གི་མི་ངོམ་ཅིག་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་འོང་དོ་ལྟདམོ་སྟོན་པར་འོང་དོ་ཟེརཝ་ད་ལུ་ཏེ་གནམ་མེད་ས་མེད་སྤྲོ་བ་ལང་ཡི་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་ཨིན་པའི་ཁར་ལུ་དེ་བཟུམ་སྦེ་ཕྱི་ལས་མི་མིང་གཏམ་ཅན་འདི་ཚུ་འབྲུག་རྒྱལ་ཁབ་ནང་འོང་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཞབས་ཁྲ་གི་ཐོག་ལས་སྦེ་ཏེ་རྒྱལ་ཁབ་ཡར་རྒྱས་གོང་འཕེལ་གྱི་དོན་ལུ་ཏེ་མཐུན་ལམ་འདི་ཚུ་གང་དྲག་བཟོ་ཚུགས་ནི་གི་དོན་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། ཨེཌ་ཤི་རན་སླབ་མི་འདི་འཛམ་གླིང་རྒྱལ་ཁབ་ག་ཏེ་ཡང་ཡོངས་གྲགས་ཐོན་ཏེ་ཡོད་མི་ཅིག་ཨིན་སྨོ་ལགས། ཏེ་ག་གིས་ཡང་མ་མཁྱེནམ་ཅིག་མེན་ལགས། ཏེ་ཁོ་མགྱོགས་པ་ར་ང་བཅས་རྒྱལ་ཁབ་ནང་འོང་ནི་ཨིན་པས་ཟེར་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོ་གི་ཞབས་ཁྲ་དང་དེ་ལུ་ཁོ་གི་ལས་རིམ་ལྟ་བར་འགྱོ་ནི་གི་དོན་ལུ་གནམ་མེད་ས་མེད་སྤྲོ་བ་ལང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ནང་ཞབས་ཁྲ་འཐེན་མི་གི་ཅ་ཆས་ཚུ་ཨེཌ་ཤི་རན་ཁོང་ར་གིས་འབག་འོང་ནི་ཨིན་རུང་འཁྲབ་སྟེ་བཟོ་ནི་དང་གཞན་མི་བཅའ་སྒྲིག་གི་ལཱ་ཚུ་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་དང་འཁྲིལ་བ་ཅིན་གླུ་སྟོན་ལས་རིམ་འདི་སྦོམ་ཤོས་ཅིག་ཨིནམ་མ་ཚད་འབྲུག་པའི་ངོ་རྟགས་དང་བརྩི་མཐོང་ཚུ་གསལ་སྟོན་འབད་ནི་གི་གོ་སྐབས་ཅིག་ཨིན་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ནིའུ་ལྡི་ལི་ལུ་ས་སྨུག་གནམ་མེད་ས་མེད་སྤུངས་མི་དང་ཏེ་ཐལཝ་གིས་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། དེ་ཡང་ད་ས་དྲོ་པ་ས་གནས་ལེ་ཤ་ཅིག་ནང་ར་ཏེ་ས་སྨུག་དང་རླུང་གི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་གནམ་གྲུ་དང་རེལ་ལི་དེ་ལས་སྐྱེལ་འདྲེན་བཱས་ཚུ་ཕར་ཚུར་འགྱོ་ནི་ལུ་ཐོ་ཕོག་སྟེ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་ལྡི་ལི་ལུ་ལམ་སྟོན་ནི་གི་དོན་ལས་ཏེ་ཧེ་མ་ལས་གོ་རིམ་དང་པ་དང་གཉིས་པའི་གི་ལས་རིམ་ཚུ་ལག་ལེན་འཐབ་ནི་འགོ་བཙུགས་ཡོདཔ་མ་ཚད་ཏེ་ཁ་ཙ་ལས་ལས་རིམ་གསུམ་པ་དེ་ཡང་ལག་ལེན་འཐབ་ནི་འགོ་བཙུགས་ནུག། The road that connects Noida to Greater བི་བི་སི་གི་གནས་ཚུལ་དང་འཁྲིལ་བ་ཅིན་གནམ་བཟང་མ་བཏུབ་ལས་གནམ་གྲུ་150དེ་ཅིག་དུས་ཚོད་ཁར་འཕུར་མ་ཚུགས་པའི་ཁར་རེལ་ལི་ཚུ་ཡང་དུས་ཚོད་དང་འཁྲིལ་ཏེ་འགྱོ་མ་ཚུགས་པས་ཟེར་ཨིན་མས། ཏེ་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་དེ་བཟུམ་གྱི་སྟབས་མ་བདེཝ་དེ་ནམ་རྒྱུན་ཨ་རྟག་ར་ཐོན་དོ་ཡོདཔ་སྦེ་ཨིནམ་ད་དེ་གིས་འགྲོ་འགྲུལ་འབད་ནི་ལུ་སྟབས་མ་བདེཝ་ཐོན་མི་དང་བཙོག་རླུང་གི་ཉེན་ཁ་ཡང་ཆེ་སུ་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་རྒྱ་གར་ལྡི་ལི་གི་ས་གནས་ལ་ལུ་ཅིག་ནང་རླུང་གི་ཚད་གཞི་400དེ་ཅིག་ལུ་ལྷོད་མི་དེ་འཛམ་གླིང་གསོ་བའི་ཚོགས་པ་གིས་ཉེན་སྲུང་ཡོད་པའི་རླུང་གི་ཚད་གཞི་སྟོན་མི་ལས་ཚེག་25ལྷགཔ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ལྡི་ལི་མཁའ་འགྲུལ་ལས་སྡེ་གིས་གནམ་བཟང་མ་བཏུབ་ལས་གནམ་གྲུ་འཕུར་ནི་དང་ཆགས་ནི་ལུ་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་འགྲུལ་པ་ཚུ་ལུ་ཉེན་བརྡ་འབད་ནུག་ཟེར་ཨིན་མས། ཏེ་རྒྱ་གར་གྱི་གནས་ཚུལ་ཚུ་ནང་ཡང་ཁ་ཙ་ལས་ལྡི་ལི་ལུ་བཟོ་སྐྲུན་གྱི་ལཱ་འབད་ནི་དང་སྡོད་ནི་ཚུ་མ་ཆོགཔ་སྦེ་གསལ་བསྒྲགས་འབད་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སློབ་རིམ་ལྔ་པ་འོག་མཇུག་གི་སློབ་ཕྲུག་ཚུ་ཡང་ཉེན་སྲུང་ཡོད་པའི་ས་གནས་ནང་སྤོ་དགོཔ་སྦེ་བཀོད་དེ་ཡོདཔ་མ་ཚད་དུ་པ་ལེ་ཤ་ཐོན་མི་སྣུམ་འཁོར་ཚུ་ཡང་འགྲོ་འགྲུལ་འབད་མ་ཆོགཔ་སྦེ་བཀག་ཆ་འབད་ནུག། ཨིན་རུང་རྒྱ་གར་གྱི་གནམ་གཤིས་ལས་ཁུངས་ཀྱིས་ད་རེས་ཀྱི་གཟའ་ཉིམ་དང་ཟླཝ་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་དེ་གི་གནས་སྟངས་དེ་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་པདྨ་དགའ་ཚལ་ལུ་འབྲུག་མི་འགྱུར་བདེ་ཆེན་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ས་རིག་དང་ས་གཏེར་ལས་ཁུངས་ཀྱིས་ས་ཡོམ་གྱི་ཉེན་སྲུང་ཐབས་ལམ་དང་གནོད་སྐྱོན་ཉེན་སྲུང་གི་སྒྲིག་ཁྲིམས་ལམ་ལུགས་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་ཨིན་མས། མི་ཚུ་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱི་གླུ་སྟོན་ལས་རིམ་གྱི་དོན་ལས་ས་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞི་རྩིས་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་དང་གཞན་མི་ས་གནས་ལ་ལུ་ཅིག་ནང་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་12ཆད་པའི་མཇུག་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཀླུ་མཆོད་ནི་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ནག་དང་ཟླ་ནག་གི་བཟློག་ཐབས་ལུ་བརྩོན་དགོཔ་ཁག་ཆེ་ཟེར་ཨིན་མས། དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སློབ་དུས་2025ལོའི་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་ཀྱི་ཁྱད་ཚད་དང་གྱངས་ཁ་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་སྙིང་དཀྱིལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་སྙིང་དཀྱིལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་པ་རའི་ཝེཊ་པྲོ་བི་ཌེནཊ་ཕཱནཌ་འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་སྙིང་རྒྱུད་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་པ་རའི་ཝེཊ་པྲོ་བི་ཌེནཊ་ཕཱནཌ་གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། པ་རའི་ཝེཊ་པྲོ་བི་ཌེནཊ་ཕཱནཌ་གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་178349_5དང་17638946 དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ཏེ་རྡོ་ཕུག་ཅན་རྒེད་འོག་དང་དེ་ལས་ང་བཅས་ར་པདྨ་གླིང་རྒེད་འོག་ནང་ལས་ཕར་ཏེ་འོང་སྟེ་གིས་སྦེ་ཏེ་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་བ་འཇོ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཚལ་ལུ་གི་ཏེ་ལྡུམ་ར་འདི་ཚུ་ཏེ་འདི་ནང་ལུ་ཚལ་ལུ་གི་ང་བཅས་ར་ཏེ་གཡབ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་སི་ཊྲཱས་ཏེ་ཀེ་ནོ་པི་མེ་ནེཇ་མེནཊ་ཟེར་འདི་ནང་ལུ་ད་ང་བཅས་ར་ཚལ་ལུ་ཤིང་གི་ཏེ་གཡབ་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཏེ་མི་སེར་འདི་ཚུ་ལུ་ཏེ་སྦྱོང་བརྡར་རེ་བྱིན་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཏེ་ང་བཅས་ར་གཞུང་གིས་རྒྱབ་སྐྱོར་བྱིན་མི་དང་མི་སེར་ཚུ་གི་ཁ་ཐུག་ལས་འཛིན་སྐྱོང་གཉིས་ཏེ་གཅིག་ཁར་མཐུན་སྒྲིལ་འབད་དེ་གིས་སྦེ་འབད་བ་ཅིན་ཏེ་ཚལ་ལུ་གི་ང་བཅས་ར་ཏེ་རྡོག་མ་བཏགས་ནི་གི་འབད་རུང་འདྲ་ཏེ་ག་ཅི་གི་ཐད་ལས་འབད་རུང་འདྲ་འདི་ཚུ་ལེགས་ཤོམ་འོང་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཏེ་ཕུལ་དོ་ཟེར་ཞུ་ནི། བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྦེ་རྒྱལ་ཡོངས་ཚལ་ལུ་གི་གཡབ་འཛིན་སྐྱོང་གི་གོ་བརྡ་དང་ལག་བཟུང་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན། དེ་ཡང་ད་ལྟོ་ཚུན་ཚོད་ཀྱི་བར་ན་གསར་སྤང་དང་དར་དཀར་ན་གཞལམ་སྒང་དང་བསམ་རྩེ་དེ་ལས་པདྨ་དགའ་ཚལ་རྫོང་ཁག་ཚུ་བརྩིས་ཏེ་གིས་སྦེ་རྫོང་ཁག་དྲུག་དེ་ཅིག་ནང་ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། ཚལ་ལུ་འདི་དངུལ་ཐོག་ཚུ་གི་གྲས་ལས་གལ་ཅན་ཅིག་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་16དེ་ཅིག་ནང་ལུ་ཚལ་ལུ་གི་ལཱ་ཚུ་འབད་དེ་ཡོདཔ་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་ཁྱིམ་གུང་པ་22000དེ་ཅིག་གིས་ཚལ་ལུ་ལྡུམ་ར་ནང་ལུ་ལཱ་འབད་དེ་ཡོད་པའི་བཀོད་དེ་ཡོདཔ་ཨིན། དེ་གིས་མ་ཚད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ལོ་རེ་ནང་ལུ་ས་ཡ་500ལས་900གི་བར་ན་མི་སེར་སོ་ནམ་པ་ཚུ་གིས་མ་དངུལ་གྱི་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན། ད་ཅི་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ལུ་ཚལ་ལུ་གི་གཡབ་འཛིན་སྐྱོང་འབད་ནི་ང་བཅས་འགོ་བཙུགས་སྦེ་ཧ་ལམ་ཡར་སོ་ཡི། ཏེ་ད་འགོ་བཙུགས་སྦེ་ཟླཝ་ཕྱེད་དང་གཉིས་ཅིག་འགྱོ་དོ་ཟེར་ཞུ་ནི། ཏེ་ད་རིས་བཟུམ་ཅིག་འབད་བ་ཅིན་ནཱ་སིབ་སིབ་དྲུང་ཁག་པདྨ་གླིང་རྒེད་འོག་ནང་ལུ་འགོ་འདྲེན་འཐབ་དོ། དེ་ནང་ལུ་དམིགས་ཡུལ་གཙོ་བོ་ར་གཉིས་ཡོད་ཟེར་ཞུ་ནི་ལགས། དམིགས་ཡུལ་དང་པ་འབད་བ་ཅིན་ཚལ་ལུ་གི་གཡབ་འཛིན་སྐྱོང་འབད་ནི་འདི་ཁག་ཆེ་ཟེར་གོ་བརྡ་སྤྲོད་ནི་འདི་ཨིན་ལགས། ད་གཉིས་པ་སོངམ་ད་ལུ་ད་གོ་བརྡ་སྤྲོད་པ་གིས་མི་བཏུབ་པས། ལག་བཟུང་སྦེ་ར་དངོས་སུ་མཐོང་མི་སྦེ་ར་ཏེ་མི་སེར་ལུ་ཏེ་གཡབ་འཛིན་སྐྱོང་འབད་བ་ཅིན་ ད་ག་དེ་སྦེ་འབད་ནི་ཨིན་ན་ནམ་འབད་ནི་ཨིན་ན་ཅ་ཆས་ག་དེ་སྦེ་ཨིན་ན་འདི་ང་བཅས་ཀྱིས་ངོ་མ་སྦེ་སྦྱོང་བརྡར་སྤྲོད་ནི་འདི་ཨིན་ཟེར་ཞུ་ནི་ལགས། ད་རེས་ནངས་པ་ཚལ་ལུ་ལྡུམ་ར་ཚུ་མར་ཉམས་འགྱོ་མི་འདི་ཡང་ལ་ལུ་ནད་འབུབ་ལས་བརྟེན་ཤི་མི་དང་ལ་ལུ་གནམ་གཤིས་འགྱུར་བ་ལས་བརྟེན་ཚ་དྲོད་ཚུ་ཡར་སེང་དང་ཆརཔ་ཚུ་དུས་ཚོད་ཁར་མ་རྐྱབ་མི་ལས་བརྟེན་འབྱུང་དོ་ཡོདཔ་སྦེ་སླབ་སྟེ་ཡོདཔ་ཨིན། ཨིན་རུང་རྐྱེན་ངོ་མ་ཅིག་འདི་མི་སེར་སོ་ནམ་པ་ཚུ་གིས་འཛིན་སྐྱོང་ཚུ་ལེགས་ཤོམ་མ་འབད་མི་ལས་བརྟེན་འབྱུང་དོ་ཡོདཔ་སྦེ་སླབ་ཨིན་མས། ཏེ་སོ་ནམ་ལྷན་ཁག་གིས་འབད་དེ་ར་འབད་རུང་ལོ་ལྔའི་འཆར་གཞི་12པའི་གི་ནང་ལུ་ལས་རིམ་དང་གཙོ་རིམ་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་སླབ་མི་ནང་། ཚལ་ལུ་གི་ལྡུམ་ར་མར་ཉམས་འགྱོ་མི་འདི་ཨིན་མས་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་འཆར་གཞི་12པ་ནང་ལུ་གོང་འཕེལ་གཏང་ནི་གི་དོན་ལུ་ཏེ་འཆར་གཞི་12པ་ནང་ལས་རིམ་གཙོ་རིམ་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ལས་རིམ་དང་པ་འདི་ར་ཏེ་ཨ་ནི་ཚལ་ལུ་མར་ཉམས་འགྱོ་མི་ཏེ་ཚལ་ལུ་ང་བཅས་ད་མར་ཉམས་འགྱོ་མ་ཚད་ཚལ་ལུ་ཤི་མང་ཤོས་ཅིག་ར་ལོ་50 དང་60 བརྒལ་ཏེ་ཏེ་མང་ཤོས་ཅིག་ར་དེ་སྦེ་ཡར་སོང་ཟེར་ཞུ་ནི། དེ་ཚུ་ལེགས་བཅོས་འབད་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས་ལགས། ཨ་ནི་ཉམས་གསོ་ཞུ་ནི་གི་དེ་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་མང་ཤོས་ཅིག་ང་བཅས་ར་ཚལ་ལུ་འདི་གནམ་གཤིས་གནས་སྟངས་ཀྱི་ཆར་ཆུ་དང་འཁྲིལ་ཏེ་གི་སྦེ་དེ་སྦེ་ཨིན་མས་ལགས། ད་ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཆརཔ་འདི་ཚུ་དུས་ཚོད་ཁར་མེད་པའི་ངང་ལས་ཚལ་ལུ་ད་ཚལ་ལུ་ཐོན་སྐྱེད་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་གི་ཐབས་ཤེས་ལུ་བརྟེན་ཏེ་ང་བཅས་ར་གནམ་གཤིས་གནས་སྟངས་དང་ལྡན་པའི་གི་ཞིང་ཆུ་འདི་ཚུ་བཏོན་ནི་གི་ཐབས་ཤེས་འདི་ཚུ་བཏོན་ནི་ཨིན་ཟེར་ཞུ་ནི། གསུམ་པ་འདི་ཏེ་ང་བཅས་ར་གཙོ་བོ་ར་ད་ཚལ་ལུ་མ་པ་ལས་ལོག་བཙུགས་མ་བཏུབ་པའི་གི་ལོག་སྟེ་ལེགས་བཅོས་འབད་མ་བཏུབ་པའི་གི་ས་གོ་ལས་ཕར་ད་ལོག་བཙུགས་དགོཔ་འདུག་ལགས། དེ་ལས་ཚལ་ལུ་ད་ལྷག་པར་དུ་རོགས་ད་སྤྲོ་བ་སྐྱེ་མི་ལེ་ཤ་ཡོད་ལགས། ད་མི་སེར་འདི་ཚུ་ད་ཚལ་ལུ་གི་ལྡུམ་ར་བཟོ་ནི་ཨ་ནི་གི་དོན་ལུ་ཏེ་སྤུས་ཚད་དང་ལྡན་པའི་གི་ལྕམ་འདི་ཚུ་བཟོ་སྦེ་སྤྲོད་ནི་གི་ཐབས་ཤེས་ཅིག་བཏོན་དོ་ཟེར་ཞུ་ནི། ད་བཏོག་ནི་གི་ཐད་ཁར་ཡོདཔ་ད་ནི་ང་ཅ་ཆས་འདི་ཚུ་ག་ར་གྲ་སྒྲིག་ཡོད། ད་མང་ཤོས་ར་ང་བཅས་ཀྱིས་བཏོག་ནི་ཟེརཝ་ད་ད་དཔྱེ་འབད་བ་ཅིན་ཨ་ནཱ་ལས་བཏོག་ནི་ཨིན་པ་ཅིན་ལེགས་ཤོམ་སྦེ་མ་བཏོག། ཨ་ནི་ལྗིད་གུ་མ་བཏོག་པར་ཕྲང་ཕྲང་ཨ་ནི་གུ་རྐྱབ་མས་ལགས། ད་ཨ་ཙི་ཅིག་ཞལ་ལག་འདི་སྦོམ་སྦེ་རིངམ་སྦེ་ཡོད་པ་ཅིན་ཨ་ནི་ལྗིད་ཡོད་པས་ལགས། ཏེ་ཨ་ནཱ་ལས་ང་མ་དགོ་པས། ཨ་ནཱ་ལས་ར་རྩ་བ་ལས་ར་བཏོག་དགོ་པས་ཟེར་བ་ཅིན་ཚར་གཅིག་གུ་ཨ་ནཱ་ལས་བཏོག་ནི་མེད་ལགས། ཨ་ནི་ཨ་ནཱ་ལས་ད་ཨ་ནི་གུ་ཚར་གསུམ་སྦེ་བཏོག་སྦེ་སྔོན་མ་ར་ལྟག་ལས་ཚར་གཅིག་བཏོག། ཏེ་ཨ་ཙི་ཅིག་ད་ཨིན་ཅི་ལྔ་དྲུག་འབད་རུང་བདུན་དེ་ཅིག་འབད་རུང་ད་འོག་ལས་ཚར་གཅིག་བཏོག་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འབད་བ་ཅིན་ག་དེ་སྦེ་འགྱོ་འོང་ཟེར་བ་ཅིན་འདི་ཨ་ནཱ་ཀྲིག་ཀྲི་སྦེ་ཨ་ནི་འཐོན་ཏེ་འོང་ལགས། ད་ཨ་ནི་ལྗིད་འདི་མར་ཕབ་བཏང་སྦེ་ཡང་ཁེ་ཁེ་འགྱོ་བའི་སྒང་ལས་ཏེ་ཨ་ནཱ་ལས་ད་ར་ཏེ་ཏོག་ཏོ་བཟོ་སྦེ་ཨ་ནཱ་ལས་བཏོག་ནི་ལགས། ཨ་ནཱ་ལས། ཏེ་ཨ་ནི་བཏོགཔ་ད་ལུ་མང་ཤོས་ཀྱིས་ཨ་ནི་ལེགས་ཤོམ་སྦེ་མི་བལྟ་ལགས། ཏེ་ཨ་ནཱ་ལུ་བཏོགཔ་ད་ལེགས་ཤོམ་སྦེ་བལྟ་དགོ་ལགས། ཨ་ནཱ་ཨ་ཙི་ཅིག་སྦོ་ཏོ་ཅིག་ཡོད་པས་ལགས། ད་སྦོ་ཏོ་དང་ཞལ་ལག་ཨ་ནཱ་ལས་འཐོན་མི་དང་ཨ་ནི་རྩ་བ་ལུ་སྦོ་ཏོ་ཅིག། ཨ་ནི་སྦོ་ཏོ་དང་ཨ་ནི་ཞལ་ལག་ངོ་མ་གི་མཚམས་གུ་སྦེ་ཨ་ནི་སྦེ་བཏོག་དགོ་ལགས། ཏེ་ཨ་ནཱ་འབད་བ་ཅིན་ད་ལ་ལུ་ཅིག་མང་ཤོས་ར་ལྟག་མ་ལོག་སྟེ་ར་བཏོན་གེ་ཨ་ནི་སྦེ་བཏོག་ད་མས་པ་ལགས། ད་ཤིང་འདི་ཨ་ནི་སྦེ་ཡར་ལྟ་ཡོད་པ་ཅིན་ཨ་ནི་ཕྲང་འདི་ར་འདི་ལེགས་ཤོམ་སྦེ་བཏོག་དགོ། ད་མང་ཤོས་ཀྱིས་ད་པ་ཝར་ཅན་གྱི་འདི་རོགས་ཤུགས་ཡོད་ཟེར་སྣུམ་གྱིས་འབད་ད་ཤུགས་ཡོད་ཟེར་དོ་རུང་ར་རྩ་བ་ལས་ར་བཏོག་ནི་གི་དཔའ་རྐྱབ་མས་པ་ལགས། འདི་ཡང་དེ་སྦེ་མ་འབད་ཟེར། འདི་ཡང་ལེགས་ཤོམ་མེན་ཟེར་ཞུ་ནི་ལགས། ད་པ་ཝར་ཅན་ཨིན་རུང་ར་ཚར་གཅིག་ལྗིད་འདི་ཕབ་སྦེ་ཨ་ནཱ་ལས་སྦེ་བཏོག་པ་ཅིན་དེ་ལས་གནམ་མེད་ས་མེད་ཧིང་སངས་ས་སྦེ་འགྱོ་འོང་། ཤིང་གུ་གནོད་པ་མེད་ཟེར་ཞུ་ནི་ལགས། ད་ང་གིས་ ཨ་ནཱ་ལས་བཏོག་དགོ་ལགས། ཨ་ནཱ་ལས་བཏོག། གཅིག་གིས་སྦོ་ཏོ་གུ་བལྟ་སྦེ་ལེགས་ཤོམ་སྦེ་ཨ་ནཱ་ལས་བཏོག་དགོ་ལགས། ཨ་ནི་བཟུམ་སྦེ་ང་བཅས་ཀྱི་གདོང་ཁར་ཨ་ནི་བཏོག་མི་འདི་ཧིང་སངས་ས་ག་དེ་ཧིང་སངས་ས། ད་ཨ་ནི་སྦེ་བདེ་ཏོག་ཏོ་བཟོ་སྦེ་མ་པ་ད་ང་ར་གིས་འབདཝ་ད་འདི་ད་ལྟོ་ད་མར་ལས་སྦེ་ད་ཅི་ར་ལེགས་ཤོམ་སྦེ་བལྟ་ཚར་ཡི། ད་བལྟ་དགོ་ལགས། ཤིང་གུ་མ་འཛེགཔ་ཅིག་ཁར་ལས། ག་ཟེར་མི་ཞལ་ལག་ག་འདི་གཏོགས་ནི་ཨིན་ན་ག་འདི་བཞག་ནི་ཨིན་ན། དེ་ལས་གཞན་མི་བལྟ་སྦེ་ཙམ་ཅིག་ཡར་ཤིང་ཐོག་ཁར་འཛེག་དགོ་ཟེར་ཞུ་ནི་ལགས། གཏོགས་ནི་འདི་ད་ཅི་བཟུམ་སྦེ་ར་ཨིན་ལགས། ཏེ་ཚར་གཅིག་ཨ་ནཱ་ལས་གཏོགས་ནི། མཇུག་ཨ་ནཱ་ལས་གཏོགས་ནི་ཟེར། ཚར་གཅིག་ཨ་ནཱ་ལས་མ་རྐྱབ་ལགས། ཨ་ནཱ་ལས་རྐྱབ་དགོ་ལགས། འཚབ་ནི་མི་འོང་ལགས་གནམ་མེད་ས་མེད། ད་ཨ་ནི་འདི་ད་འདྲེ་གིས་བཏང་སྦེ། གཅིག་འདི་ཨ་ནཱ་ཨ་ནི་ཕུ་དོ་ཟེར་སླབ་མས་སྨོ་ལགས། ཨ་ནི་འདི་ཨིནཆ་མཐོ་ཤོས་ར་ཨིནཆ་1་ལས་ལྷག་བཞག་ནི་མི་འོང་ལགས། ཏེ་ཨ་ནི་ཨ་ཙི་རན་སོང་པ་ཅིན་ཨ་ནི་སྦོབ་ཅིག་ཡང་ཐོན་མི་བཏུབ། རྨ་ཡང་དྲག་མི་བཏུབ་ལགས། ད་ལགས་གསལ་དྲགས་སྦེ་ར་གཏོགས་དགོ། ཨ་ནཱ་ལས་ལོག་སྟེ་ཚར་གཏོགས་ནི་ལགས། མཇུག་ཨ་ནི་སྦེ་ལགས། ད་ཨ་ནི་འབད་བ་ཅིན་ང་བཅས་ཀྱིས་པོའིནཊ་ཟེར་སླབ་ཨིན་མས། ད་ཨ་ནི་འདི་ཀོརོསི་ཟེར་མི་འདི་ཨ་ནི་སླབ་ཨིན་ལགས། ཕྱི་ནང་ཟེར་འོང་མས་ལགས། སྐམ་སྐམ་མས། དེ་ཡང་གཏོགས་དགོ་ལགས། ད་པོའིནཊ་ཟེར་མི་འདི་དོ་རུང་ལོག་སྟེ་ཞུ་བ་ཅིན་ད་ཨ་ནི་འདི་གཟུགས་རིངམ་སྦེ་ཡར་སོ་ཡི་པ་ལགས། ད་ཅི་ཨ་ནཱ་ཅིག་བཟོ་ཡི། ཨ་ནི་འདྲན་འདྲ་སྦེ་བཟོ་ནི་མེད་ལགས། མར་ཡར་དང་མར་སྦེ་བཟོ་དགོ་ལགས། ཏེ་ཨ་ནཱ་འདི་ད་དོ་ཅི་འདི་ཨ་ནི་མི་སྤྲོ། ཨ་ནི་བཞག་སྦེ་པོའིནཊ་འདི་ཨ་ནི་གུ་བཟོ་ནི་ལགས། ད་ཐུང་ཀུ་སྦེ་བཟོ་བ་ཅིན་ཨ་ནི་གུ་བཟོ་ནི་ལགས། ཨ་ནི་བརྡབ་བཏང་གེ་ལགས། ད་ཨ་ནི་ཡང་ཚར་གཅིག་ལྗིད་ཕབ་དགོ་ལགས། ཨ་ནི་སྦེ་ད་ཨ་ནི་ད་ཨ་ནི་འདྲན་འདྲ་མེན་པར་ཨ་ནི་འདི་དོ་རུང་ཕྲང་ནི་མས་གསལ་དྲགས་སྦེ། ཨ་ནི་སྦེ་འཇམ་ཏོང་ཏོ་སྦེ། ད་ཨ་ནི་གུ་ཞལ་ལག་འདི་ལེགས་ཤོམ་སྦེ་འོང་མས་ཡ་ལན། ཚར་གཅིག་ལེགས་ཤོམ་སྦེ་བལྟ། ཏེ་ཨ་ནི་འདི་ཚུ་ཀོ་སའི་སའི་གཏོགས་དགོ་ལགས། ཨ་ནི་འབད་བ་ཅིན་གཟུགས་ཐུང་ཀུ་ཐུང་ཀུ་འགྱོ་ནི། ད་ཨ་ནི་པོའིནཊ་འདི་ཚུ་ག་ར་བཟོ་ཚར་ཡི། ཨ་ནི་ཡང་བཟོ་ཚར་ཡི། ད་མཇུག་ར་ཨ་ནཱ་ཨ་ནི་ཡང་གཏོགས། ཏེ་ཨ་ནི་ཡང་ཚར་གཅིག་ཨ་ནི་སྦེ་འདྲན་འདྲ་སྦེ། དོ་རུང་མར་ཨ་ནི་སྦེ། ཏེ་ཅིག་ཡར་ར་མི་འགྱོ་ལགས། ད་ངོ་མ་འབད་བ་ཅིན་ད་ཤིང་བཟོ་ནི་འདི་ལོ་ཐེངས་གཅིག་གུ་ཨ་ནེམ་ཅིག་བཟོ་སྦེ། བརྒྱ་ཆ་ལས་འབད་བ་ཅིན་ང་བཅས་ཞལ་ལག་གཡགཔ་འཛིན་སྐྱོང་འབདཝ་ད་ཞལ་ལག་ཨ་ནི་སྦེ་གཏོགས་ནི་འདི་བརྒྱ་ཆ་15 20 25། ཏེ་མ་པ་ལས་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་དགོ་པ་ཅིན་ཚར་གཅིག་གུ་ར་བཟོ་དགོ་པ་ཅིན་འདི་རེ་བརྒྱ་ཆ་50་དེ་རེ་ཨ་ནི་སྦེ་གཏོགས་ནི་གཏོགས་མི་འདུག། དེ་འབདཝ་ད་ང་བཅས་འཛིན་སྐྱོང་གི་ཨ་ནི་སྦེ་གཡགཔ་འཛིན་སྐྱོང་འབད་དགོ་པ་ཅིན་བརྒྱ་ཆ་15་དེ་ལོ་ཐེངས་ལོ་རེ་རེ་བཞིན་དུ་ར་གཏོགས་དགོ་ཟེར་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་འོག་གི་ད་རྡོ་ཕུག་ཅན་གྱི་རྒེད་འོག་གི་འོག་ལུ་ཏེ་ལུང་པའི་གི་གཡུས་ཚན་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་རིས་ལུང་པའི་གཡུས་ཚན་ནང་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཚལ་ལུ་ཤིང་འདི་ཚུ་རྒྱ་སྦོམ་སྦེ་ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ར་ཞིབ་འཚོལ་ཏེ་བ་འཇོ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ད་རིས་ནཱ་འོང་ཏེ་ཁོང་མི་སེར་ཚུ་དང་གཅིག་ཁར་ལུ་ཕྱད་དེ་གི་སྦེ་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གི་སྦེ་ད་ང་བཅས་ར་ཚལ་ལུ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན་ད་འདི་ཚུ་ཁོང་གི་ཁ་ཐུག་ལས་བསྟན་ཏེ་གི་སྦེ་ཏེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་དང་གཅིག་ཁར་ལུ་ནཱ་ཏེ་ལུང་པའི་གཡུས་ཚན་གྱི་ཏེ་ཚོགས་པ་ཏེ་པྲ་ཀཱཤ་རའི་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ཨ་ནི་ཞུ་དགོ་པས། ད་ད་རིས་ནཱ་ཁྱེད་ར་གི་གཡུས་ཚན་ནང་ལུ་ད་ཚལ་ལུ་ཤིང་དང་ཕུ་ལས་ར་བཙུགས་ཏེ་འདུག་ག། འདི་ནམ་ལས་འགོ་བཙུགས་ཏེ་གི་སྦེ་འདུག་ག། ཏེ་ད་ལྟོ་འབད་བ་ཅིན་གནས་སྟངས་ག་དེ་སྦེ་ཡོད་ག། ཚལ་ལུ་ཤིང་འདི་ཚུ་གི་ཨ་ནི་ཅིག་གསུང་གནང་མས་ལགས། ཨ་ནི་ཚལ་ལུ་ཤིང་བཙུགས་མི་འདི་ཧེ་མ་ང་བཅས་ཕམ་སྤུན་ཆ་གི་སྐབས་ལས་ར་ཨིན་པས། ཏེ་ཧེ་མ་གི་ཁོང་འདི་ཚུ་གིས་བཟའ་ནི་འཐུང་ནི་གི་ཨིན་རུང་ནཱ་ཚལ་ལུ་ཤིང་ནང་ལས་བཏོན་ཏེ་གི་སྦེ་ཨིན་པས། ཧེ་མ་འདི་ནཱ་རོཌ་འདི་ཚུ་ཡང་མེད། གཞུང་ལམ་འདི་ཚུ་མ་ལྷོད་པར་ཨ་ནི་ཚལ་ལུ་ཤིང་ནཱ་ལས་འབག་སྦེ་ནཱ་ཕར་བསམ་རྩེ་ཚུན་ཚོད་སྐྱེལ་ཏེ་དེ་ལས་ཁོང་ཚུ་ཨ་ནི་ཚལ་ལུ་ལས་ར་ཚལ་ལུ་བཙོང་སྟེ་ཏེ་ཨ་ནི་ཚོང་ག་ཅི་ཨིན་རུང་ཉོ་སྟེ་ཨ་ལུ་འདི་ཚུ་དཔེ་ཆ་ལྟ་ནི་རུང་ཚལ་ལུ་ཤིང་ནང་ལས་ཨིན་པས་ཧེ་མ་འདི། གཞན་ཨ་ལན་ཅི་དང་ཨ་ནི་ཚུ་བཙུགས་ནི་ག་མེད་པོ་ག། ཧེ་མ་འདི་མེད་ལགས། ཨ་ལན་ཅི་འདི་ཚུ་ད། ད་ལྟོ་ནཱ་ཚོགས་པ་གིས་སླབ་དོ་བཟུམ་འབད་བ་ཅིན་ད་རིས་ལུང་པའི་གཡུས་ཚན་གྱི་མི་སེར་ཆ་ཁྱབ་དང་ཕུ་ལས་ར་འགོ་བཙུགས་ཏེ་གི་སྦེ་ཏེ་གཙོ་བོ་ཁོ་ར་གི་འབབ་ཁུངས་ངོ་མ་ཅིག་ཚལ་ལུ་ལས་བརྟེན་ཏེ་གི་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨ་ལུ་ཚུ་སློབ་གྲྭ་ལས་འགོ་བཙུགས་ཏེ་གི་སྦེ་ཏེ་འདི་ནང་ལུ་ཅ་ཆས་ཉོ་ནི་དང་འདི་ཚུ་གི་ཏེ་མ་དངུལ་འདི་གཙོ་བོ་ཏེ་འོང་འབབ་འདི་ཏེ་ཚལ་ལུ་ཤིང་ལས་བརྟེན་ཏེ་གི་སྦེ་འདུག་ཟེར་ཞུ་ནི། ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་ད་རེས་བཟུམ་ཅིག་འབད་བ་ཅིན་ཚལ་ལུ་ཤིང་འདི་ཚུ་མང་ཤོས་ཅིག་ད་འདི་ཚུ་ཤི་སྟེ་གི་སྦེ་ཏེ་འདུག་ཟེར་ཞུ་ནི་ལགས། ད་ལེགས་ཤོམ་སྦེ་སྐྱེ་མ་བཏུབ། རྡོག་མ་འདི་ཚུ་ཡང་བཏགས་མ་བཏུབ། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ནཱ་འོང་སྟེ་གི་སྦེ་གོ་བ་བརྡ་སྤྲོད་འདི་ཚུ་འབད་དེ་གི་སྦེ་འབདཝ་ད་ལུ་ཏེ་ཁོང་འདི་ཚུ་ལུ་ག་དེ་སྦེ་ར་ཏེ་ཁེ་ཕན་འདི་ཚུ་འབྱུང་དོ་ག་འདི་ཚུ་གི་སྐོར་ལས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ཏེ་ད་རེས་སྨོ་ལགས་ཁོང་ཞིབ་འཚོལ་པ་འདི་ཚུ་ཏེ་ཡར་དབང་འདུས་རྫོང་ཁག་ནང་ལས་ར་ཏེ་ཁོང་ཏེ་ཞིབ་འཚོལ་ལྟེ་བ་གི་ཁ་ཐུག་ལས་ཞིབ་འཚོལ་ལྟེ་བ་ནང་ལས་ར་འོང་སྟེ་གི་སྦེ་ཏེ་ནཱ་ལུ་འཛིན་སྐྱོང་འབད་ནི་གི་གོ་བ་བརྡ་སྤྲོད་འདི་ཚུ་ག་ཅི་ག་ཅི་བཟུམ་ཅིག་མས་ནཱ་བུ་ལུ། ཨ་འདི་ཁྱད་པར་ཧ་ལམ་ཅིག་འདུག་ལགས། ང་བཅས་ཧེ་མ་ཕམ་སྤུན་ཆ་གིས་ཨ་ནི་ཚལ་ལུ་ཤིང་བཙུགས་མི་དང་ད་ནཱ་བ་ཟོ་ལས་འོང་མི་འདི་ཚུ་གི་གོ་བ་བརྡ་སྤྲོད་འབདཝ་ད་མ་པ་ལས་ར་ཁྱད་པར་ཧ་ལམ་ཅིག་མཐོངམ་མས་ལགས། ག་ཅི་ག་ཅི་བཟུམ་སྟོན་ཅི་མས། ཏེ་ང་བཅས་འབད་བ་ཅིན་ཧེ་མ་འབད་བ་ཅིན་ཨ་ནི་ཚལ་ལུ་ཤིང་ཨ་ནི་ག་དེམ་ཅིག་ནང་བཙུགས་ནི་ཨིན་ན། ཌིས་ཊེནསི་སླབ་པ་ཅིན་ཌིས་ཊེནསི་ག་དེམ་ཅིག་ནང་བཙུགས་ནི་ཨིན་ན། དེ་ལས་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ལུད་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ཏེ་ཨ་ནི་ཚལ་ལུ་ཤིང་བཟོཝ་ད་ཨ་ནི་ཀེ་ནོ་པི་སི་ཊརས་ཀེ་ནོ་པི་ཀེ་ནོ་པི་བཟོཝ་ད་ག་བཟུམ་བཟོ་ནི་ཨིན་ན། ཨ་ནི་ཚུ་སྟོནམ་མས་ལགས། ཏེ་ཁྱད་པར་ཧ་ལམ་ཅིག་འདུག་ལགས། ཡན་ལག་འདི་ཚུ་བྷ་རན་ཅེསི་འདི་ཚུ་ཧ་ལམ་ཅིག་ཟ་བ་ཅིན་ནིའུ་ཊི་ཤཱན་གྱི་པོརོབ་ལེམ་ཐོནམ་མས་པ་ལགས། ཏེ་ང་བཅས་ཀྱིས་ལུད་བླུག་ཐངས་མིན་ནུག། ཏེ་ལུད་ཡང་མ་བླུག་པར་ཨ་ནི་ཝིན་ཊར་ནང་ཆུ་ཡང་མ་བླུག་པར་དེ་སྦེ་ར་བཞག་མས་པ་ནཱ་འདི། ཏེ་ད་ལྟོ་ཁོང་ཚུ་གིས་བ་ཟོ་ལས་འོང་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་ད་ཆུ་བླུག་ཨ་རྟག་ར་ཝིན་ཊར་ནང་། དེ་ལས་ཨ་ནི་ཡན་ལག་འདི་ཚུ་བྷ་རན་ཅེསི་འདི་ཚུ་ག་དེ་སྦེ་བཏོན་ནི་ཨིན་ན། ཏེ་ནིའུ་ཊི་ཤཱན་པོརོབ་ལེམ་ནིའུ་ཊི་ཤཱན་འདི་ཡན་ལག་བྷ་རན་ཅེསི་ཧ་ལམ་ཅིག་ཟ་བ་ཅིན་ནིའུ་ཊི་ཤཱན་མར་ལས་པཱསི་འབད་མི་ཆོག་པས་ལགས། ཨ་ནི་འབད་ནི་གིས་རྡོག་མ་སྐྱེ་ནི་ལུ་ཁྱད་པར་འོང་མས་ཟེར་ཞུ་ནི་ལགས། ད་ཚལ་ལུ་ཤིང་འདི་ཚུ་མང་ཤོས་ཅིག་ཤི་འོང་མས་ཟེརཝ་ད་ལུ་ད་ག་དེམ་ཅིག་ཁ་ལས་གནམ་ལོ་འབད་བ་ཅིན་ག་དེམ་ཅིག་དེ་ཅིག་ཁ་ལས་ཤི་ནི་འགོ་བཙུགས་ཡི། སྔོན་མ་ད་ཁྱོད་ར་ཏེ་མ་པ་ལོ་ན་གཞོནམ་ཨིན་མས། ཨིན་རུང་ད་དུས་ཚོད་འབད་བ་ཅིན་ནཱ་གིས་ད་ཨ་ནེམ་ཅིག་གི་བར་ན་ཟེར་བ་ཅིན་ད་ཤེས་ཚུགས་པས་ག་ལགས། ནམ་ལས་ཤི་ནི་འགོ་བཙུགས་ཡི་དེ་ཚུ། ཨ་འདི་2009ལས་འོང་ལགས། ལགས་སོ། 2009ལས་འགོ་བཙུགས་ཏེ་ཨ་ནི་བཟུམ་པོརོབ་ལེམ་ཐོན་ཡི་ལགས། ཨ་ནི་བཟུམ། ཧེ་མ་འདི་གནམ་མེད་ས་མེད་ ཧེ་མ་འདི་ཨ་ནི་བཟུམ་མེད་ལགས། ཨ་ནི་བཟུམ་དཀའ་ངལ་མེད་ལགས། ལེགས་ཤོམ་སྦེ་གི་ལགས་ཧེ་མ་འདི། ཏེ་ཨ་ནི་ཤི་དགོཔ་ནི་དོན་ཡང་ང་བཅས་ཀྱིས་བདག་འཛིན་ལེགས་ཤོམ་མ་འབད་བར། ལགས་སོ། ཏེ་ཨ་ནི་ལུད་འདི་ཚུ་མ་བླུག་པར། ལགས། ཏེ་ཨ་ནི་ཡན་ལག་འདི་ཚུ་ག་དེ་སྦེ་སྐྱེ་རུང་ཨ་ནི་མ་བལྟ་བར་ཨ་ནི་བཟུམ་སྦེ་འགྱོ་འགྱོཝ་ལགས། ལགས་སོ། ད་འབདན་འདི་ཚུ་གིས་ག་ར་ད་ཁོང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་འབདཝ་ད་ལུ་ད་ཁྱོད་ར་བུ་ནཱ་བུ་གི་ཁ་ཐུག་ལས་ད་འཛིན་སྐྱོང་འཐབ་ནི་འདི་ཚུ་ད་ལེགས་ཤོམ་སྦེ་ར་ཧ་གོ་ཡི་ག་འདི་ཚུ། ད་ལེགས་ཤོམ་སྦེ་ཧ་གོ་ཡི་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ང་བཅས་ཀྱིས་ད་ཁོང་ཚུ་གིས་ཨ་ནི་འགྲན་བསྡུར་ཨ་ནི་སླབ་དོ་བཟུམ་སྦེ་ར་འབད་བ་ཅིན་ཏེ་ང་བཅས་ཚལ་ལུ་ཤིང་འདི་ཤི་ནི་གི་ཨ་ནི་གོ་སྐབས་ར་མིན་འདུག་ལགས། ཏེ་ཚལ་ལུ་གི་གཡགཔ་འཛིན་སྐྱོང་གི་ལས་རིམ་དང་འབྲེལ་ཁོང་མི་སེར་སོ་ནམ་པ་ལུ་ཆུའི་འཛིན་སྐྱོང་འབད་ནི་གི་ཐབས་ཤེས་ཚུ་ཡང་སྟོན་བྱིན་དོ་ཡོདཔ་ཨིན། ཨ་ནི་ཆུའི་རྫིང་བཟོ་དགོ་མི་འདི་གཙོ་བོ་ར་གནམ་དགུན་གྱི་སྐབས་ཆར་ཆུ་ཚུ་མེད་པའི་གི་དུས་ཚོད་ལུ་ཨ་ནི་རྫིང་ནང་ལས་སྦེ་ཚལ་ལུ་ཤིང་དང་གཞན་ལྡུམ་ར་ནང་ལས་ཕར་ཆུ་ཚུ་བླུག་ཚུགས་ནི་མས། ཏེ་ཉིནམ་གཅིག་ནང་ར་ས་དོང་བརྐོ་ནི་ལས་འགོ་བཙུགས་ག་ར་གྲུབ་ཚར་ཏེ་ཡོདཔ་ཨིནམ་ད་མ་འོངས་པའི་ནང་ལུ་མི་སེར་ཚུ་ཨ་ནི་བཟུམ་མའི་གི་ཆུའི་རྫིང་བཟོ་ནི་གི་དང་འདོད་ཡོད་པ་ཅིན་ཁོང་གི་ཁ་ཐུག་ལས་ཆུ་ཤུགས་ཚུ་ཡང་རྒྱབ་སྐྱོར་ཚུ་བྱིན་ནི་སྦེ་ཁས་བླངས་འབད་དེ་ཡོདཔ་ཨིན། སྐུ་གཟུགས་བཟང་པོ། ངེའི་མིང་འདི་སྐྱིད་ལེགས་ཚེ་རིང་ཟེར་སླབ་ཨིན། ང་ཡར་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ས་གི་བཅུད་དང་སྔོ་ཤིང་གི་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི་སྦེ། ད་རིས་ནཱ་ང་བཅས་ཀྱི་ཚལ་ལུ་ཚལ་ཤིང་གི་བདག་འཛིན་འཐབ་ས་ནང་ལུ་སྨོ་ཤིང་བཏོག་ནི་གི་སྟོན་བྱིན། དེ་ལས་ཤིང་བཏོག་ཞིནམ་ལས་སྨན་ག་དེ་སྦེ་བླུག་ནི་ཨིན་ན་སྟོན་བྱིན་པ་ཏེ་སྨོ་ལགས། ད་ང་གིས་འདི་ད་ང་བཅས་ཤིང་ཚལ་ཤིང་ལུ་ཚལ་ཤིང་རེ་རེ་ལུ་ཆུ་དང་ལུད་ག་དེ་སྦེ་བླུག་ནི་ཨིན་ན་ཨ་ནི་ང་གིས་སྦེ་ནཱ་ལུ་འདི་ཚུ་ལུ་ཞུ་ནི་ཞུ་ནི་སྦེ། ད་དང་པ་ར་ལུད་འདི་ནམ་བླུག་དགོཔ་སྨོ་ཟེར་བ་ཅིན་ང་བཅས་ར་གི་ཚལ་ལུ་འདི་ཚོ་སྦེ་རྡོག་མ་བཏགས་ཞིནམ་ལས་རྡོག་མ་བཏགས་སྦེ་འཐུ་ཞིནམ་ལས་དེ་ལས་ཤིང་ལས་འབོབ་ཆུ་ཟེར་སླབ་མས་པ། བཌ་བྲེཀ་ཟེར་སླབ་འོང་། ཨ་ནི་གི་བར་ན་ད་ལྟོ་གི་དུས་ཚོད་ནང་ལུ་ཆུ་དང་ལུད་བླུག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ། ཨ་ནི་སྨོ་ལགས་ཤིང་གི་ར་ཏོ་ཁ་ལས་མི་ཊར་1ཕར་སྨོ་ལགས། 100centimeter། ལེངཐ་འདི་100centimeter། ཨ་ནཱ་ལས་ཕར་ད་སྦེ་ད་ཕར་ད་ཚུ་གི་ཨ་ནི་ཊེན་ཅི་སྨོ་ལགས། ཊེན་ཅི་མ་ཅིག་གཡོ་བ་བཟོ་ནི། ཨ་ནི་གི་རིང་ཐུང་འདི་ཨ་ནི་གི་ཤིང་གི་གཡབ་ཀེ་ནོ་པི་གི་ལེངཐ་དང་འཁྲིལ་ཏེ་འགྱོ་འོང་། ཨ་ནཱ་ལས་འབད་བ་ཅིན་ཨ་ཕར་ཕར་འདུག་མེན་ན་སྨོ། ད་ཨ་ནི་གཉིས་ཀྱི་བར་ན་འབད་བ་ཅིན་45centimeter ཨིན་མས་ལགས། ཕིཊ་འབད་བ་ཅིན་ཕིཊ་ཕྱེད་དང་དོ། ཕིཊ་ཕྱེད་དང་དོ། བྲེཌ་ཕིཊ་ཕྱེད་དང་དོ་སྨོ་ལགས། ཕར་ད་ཚུ་ལེངཐ་འདི་ཤིང་གི་གཡབ་དང་འཁྲིལ་ཏེ་འགྱོ་འོང་། མར་ཌེཔཐ་གཏིང་ཚད་ཨིན་མས་སྨོ། ཨ་ནི་ཡང་45centimeter འོང་། 45centimeter། ད་ཚར་གཅིག་ཏེ་ལོག་ཨ་ནི་བརྐོ་སྦེ་སྟོན་བྱིན་གེ་ཏོ་ག་ལགས། ཡ་ནཱ་བུ་གིས་བཅའ་མར་གཏོགས་གནང་མས་ཡ་བྱིན་ཤིག་སྟེ། ད་མར་ཨ་ནི་བཟོ་ནི་གཏིང་ཌེཔཐ། ཧ་གོ་ཡི་སྨོ། དོང་འདི་ག་དེ་སྦེ་བརྐོ་ནི་ཨིན་ན། ག་དེ་སྦེ་བརྐོ་ནི་ཨིན་ན། རིང་ཐུང་ག་དེམ་ཅིག་བརྐོ་ནི་ཨིན་ན། མར་གཏིང་ཚད་ག་དེ་སྦེ་བརྐོ་ནི་ཨིན་ན་ག་ར་ཧ་གོ་ཡི་པ་སྨོ། ད་ལུད་བླུགཔ་ད་ལུ་དང་པ་ར་རང་བཞིན་གྱི་ལུད་དཔེ་འབད་བ་ཅིན་ ང་བཅས་ར་ནོར་གྱི་ཨ་ཝ་ཨིན་མེན་ན། ཨ་ནི་ཚུ་ཧེ་མ་ར་མར་ལས་བླུག་ནི་བཏུབ་ག་ལགས། ཡ། ནཱ་གིས་སྦེ་བླུག་ག་ར་ཅིག་ད་ཨ་མི་ད་ཕར་ད། ཨོ། ད་ཨ་ནི་ལི་བླུག་ཚར་བའི་ཤུལ་ལས་ནམ་ར་འབད་རུང་ད་ལི་བླུགཔ་ད་ལུ་རང་བཞིན་གྱིས་ལི་གིས་འདི་ག་ཅི་བྱིནམ་སྨོ་ཟེར་བ་ཅིན་ས་ནང་དགོ་པའི་གི་ཨོར་གེ་ནིཀ་མེ་ཊར་ཟེར་ཨ་ནི་ཚུ་འདུག་མེན་ན། ད་དཔེར་ན་འབད་བ་ཅིན་ཨ་ནི་འདི་ཚུ་གིས་ས་ཕྱི་ཁར་བཞག་ཆུ་འདི་ཚུ་ནང་ས་ནང་བཞག་ནི་གནམ་མེད་ས་མེད་ཕན་ཐོགས་པས་པ། ཏེ་བཅུད་འདི་གནམ་མེད་ས་མེད་མི་བྱིན་མས་ཁོང་གིས། བཅུད་ད་ཆུང་ཀུ་ཆུང་ཀུ་སྦེ་ཀེ་ཇི་ལས་འབད་བ་ཅིན་བརྒྱ་ཆ་གནམ་མེད་ས་མེད་ཉུངམ་བྱིན་མས་པ། ད་བཅུད་དང་ལི་གཉིས་ཆ་ར་གཅིག་ཁར་སྦེ་འབད་ནི་དོན་ལུ་ད་ང་བཅས་ཀྱིས་ལི་ཨ་ནི་འདི་བླུག་ནི་སྦེ། ལི་འབད་བ་ཅིན་ལི་དམརཔོ། ལི་དཀརཔོ་དང་དམརཔོ་ཟེར་གཉིས་ཡོད་པ་འདི་སྨོ་ལགས། ཨ་ནི་འབདཝ་ད་ལུ་ལི་དཀརཔོ་འདི་མཐོང་བྱུང་ལགས་སྨོ། ལི་དམརཔོ་མཐོང་ཅི་ག་ལགས་དོ་ཟེར། ཨ་ནི་ལི་དཀརཔོ་འདི་ཡུ་རི་ཡ་ཟེར་སླབ་འོང་པ། ལི་དམརཔོ་འདི་སུ་པར་ལགས། ད་ཨ་ནི་གིས་ཁོ་ལུ་ཁོ་གི་མ་འདྲཝ་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་ལི་གཅིག་ནང་ལས་བཅུད་གསུམ་ཐོབ། ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ། ཨ་ནི་འབད་ནི་འདི་ལུ་ཨ་ནི་བཟུམ་ཚལ་ལུ་ཤིང་རྡོག་མ་བཏགས་མི་འདི་ཚུ་ནང་ང་བཅས་ཀྱིས་གྲམ་500་རེ་ཨམ་ཅིག་བླུག་ནི་སྦེ། ལོ་རེ་ནང་གྲམ་500་བླུག་ཚུགས་རུང་ལེགས་ཤོམ་ཨིན། ཡ་ད་ཨ་ནི་ཅིག་ཨམ་སྲུ་ཅིག་གིས་སྦེ་བླུག་ན་ཨ་མེ་ད། གྲམ་500་ཨིན་མས་ལགས་ཨ་ནི་འདི་སྦེ། ད་ནོར་གྱི་ཨ་ཝ་འབད་བ་ཅིན་ག་དེ་དྲག་དྲག་སྨོ་བོ་ར་གསུམ་བཞི་དེམ་ཅིག་ཀེ་ཇི་30 40་དེམ་ཅིག་བླུག་ནི་ར་ཨིན། ག་ར་བླུག་ད་ནི་ཨ་མེ་ད་ཚལ་ལུ་དོ་བཟུམ་སྦེ། ཡ་ད་ཨ་ནི་ལི་བླུག་ཚར་བའི་ཤུལ་ལུ་ད་རུང་ང་བཅས་ཀྱིས་སྨོ་ད་ཅི་རང་བཞིན་གྱི་ལི་བླུག་པ། ད་རུང་ཨ་ནི་བཟུམ་ནོར་གྱི་ཨ་ཝ་ད་རུང་ཅིག་ཨ་ནི་ཏོ་བླུག་ད། ཨོ། ཨོ། ཡ། ད་ལི་བླུག་ཚར་བའི་ཤུལ་ལས་སྨོ་ལགས་ད་རུང་ཁག་ཆེ་ཏོག་ཏོ་ཅིག་འདི་ག་ཅི་སྨོ་ཟེར་བ་ཅིན་ག་ཅི་སྨོ་ལགས། ང་བཅས་ལྟོ་བཟའཝ་ད་ག་ཅི་འཐུང་ནི། ཆུ་འཐུང་ནི་ཡོད་པ་འདི་སྨོ་ལགས། ཨ་ནི་མེན་ཆུ་བླུག་དགོཔ་གནམ་མེད་ས་མེད་གལ་ཆེ་ལགས། ཆུ་བླུག་ག་ར་ཅིག་ད། ཆུ་གིས་བཞུ་སྦེ་བཅུད་འདི་ཚུ་ག་ར་ཤིང་ནང་ཐོབ་སྟེ་འོང་པ། ཆུ་འདི་ཨ་ནི་མ་འགག་ཚུན་ཚོད་ཆུ་ཡོད་པ་ཅིན་སྨོ་ལགས། དེ་འབད་རུང་མ་པ་ཨ་ནི་གི་ཁེ་ཕན་ཅིག་གཡུར་བ་གི་ཁེ་ཕན་ཅིག་ག་ཅི་ཟེར་བ་ཅིན་ཆརཔ་རྐྱབ་ད་ལུ་ད་ཆརཔ་འདི་ཨ་ནི་དོང་འདི་ཨ་ནི་ནང་བརྐོ་དགོ་མི་འདི་ནང་ཅིག་ཨ་ནི་ཆརཔ་ཡར་ལས་རྐྱབ་ད་ལུ་ཡར་མར་ཤུབ་འོང་། ཆུ་འདི་ཨ་ནཱ་སྡོད་འོང་པ། ཊེང་ཀི་བཟུམ་སྦེ་མཛོད་ཁང་བཟུམ་སྦེ་སྡོད་འོང་། ཨ་ནི་འབད་ནི་གི་ཅིག་དེ་ལས་ད་རུང་ཆུ་སྨོ་ལགས་ག་ར་གཅིག་ཁར་སྦེ་ཨ་ནི་ཤིང་གཅིག་ནང་འདི་ལང་ར་ལང་ཟེར་ཞུ་ནི་སྦེ། ད་ཆུ་འདི་ཚུ་ག་ར་བླུག་ཚར་བའི་ཤུལ་ལས་ད་རུང་ཅིག་འབད་ནི་ལགས་ང་བཅས་ཀྱིས། ད་ཚལ་ཤིང་འདི་ཚུ་ནང་ལས་ར་ཀ་རོ་ཀ་འོང་མས་མེན་ན་ལགས། དཔེ་འབད་བ་ཅིན་ཨ་ཕི་འདི་ཚུ་ཨ་ཕི་ནོར་ཆུམ་གྱི་རས་ཀྱི་ཨ་ནི་སྨོ་ལགས། ཨ་ནི་ཚུ་ཨ་ནཱ་བཀབ་ནི་ར་ཨིན་ལགས། ད་ར་ཀ་རོ་ཀ་ཨ་ནཱ་ལེ་ཤ་འདུག་པ། ཨ་ནི་ཚུ་བླུག་བཏང་ནི་ར་ཨིན། ཨོ། ཨ་ནི་མོལ་ར་ཨིན་མས་ལགས། ནཱ་བུ་གིས་མོལ་མོལ་གསུངས་ཏེ་མེན་ན། ཨ་ནི་འདི་ཚུ་ཡང་ཨ་ནི་པའིཔ་འདི་འོག་ལུ་ར་བཙུགས་བཞག་ཤིག། ཆུ་ཨ་ནི་སྦེ་སྡོད་འོང་པ། ཁོ་ར་འོང་སྦེ་ཁོ་གང་སྡོད་འོང་། ཨ་ནི་ལུ་ད་ཨ་ནི་གི་ཁེ་ཕན་ཅིག་ཞུ་གེ་ལགས། ང་གིས་མཇུག་ར། ཨ་ནི་གི་ཁེ་ཕན་འདི་ག་ཅི་ཨིན་ཟེར་བ་ཅིན་ཆུ་ནང་བླུགས་མེན་ན་ད་ལྟོ། ཨ་ནི་ཆུ་འདི་ཉིམ་གི་འོད་ཁོང་ལུ་ཐེངས་མ་གཅིག་གུ་མ་ཕོག་པར་ས་ནང་ལུ་ཡུན་རིངམོ་སྦེ་སྡོད་ཚུགས། ཡུན་རིངམོ་སྦེ་སྡོདཔ་ད་ལུ་ཤིང་གི་དོན་ལུ་ཁོང་གིས་ཐོབ་ནི་མས་པ། ཨ་ནི་གཅིག་སྨོ་ལགས། གཅིག་འདི་ཨ་ནི་རུལཝ་ད་ལུ་ཨ་ནི་འདི་ཡང་ལི་འགྱོ་སྡོད་འོང་ཟེར་ཞུ་ནི་སྦེ། ཨ་ནི་ལི་འགྱོ་ཨ་ནཱ་ར། ཏེ་ཨ་ནི་དོང་འདི་ལོག་ཅི་ལོག་ཅི་བརྐོ་མི་དགོ་ལགས་ད་ལགས། ལོ་གཅིག་ནང་རྩ་འགེངས་སྦེ་བརྐོ་བ་ཅིན་ཤུལ་ལས་འདི་ཨ་ནཱ་ལས་ཧིང་རྡོ་འདི་ཚུ་ཡོད་རུང་འབད་འབད་ཨ་ནཱ་ར་བརྐོ་སྦེ་སྨོ། ཏེ་དོང་ཨ་ཙི་ཨ་ནི་འབད་འབད་ལོག་ཅི་ལོག་ཅི་ལག་ལེན་འཐབ་བཏུབ་ཟེར་སླབ་ནི་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཚལ་ལུ་ལྡུམ་ར་ཡོད་མི་ཚུ་གིས་ཆུའི་གཡུར་བ་བཏོན་ཏེ་འཛིན་སྐྱོང་འབད་མི་ཅིག་མེདཔ་ཨིནམ་ད་མི་སེར་ག་ར་གིས་ཆརཔ་ལས་བརྟེན་སྡོད་དོ་ཡོདཔ་ཨིན། ཏེ་ཆརཔ་དུས་ཚོད་ཁར་རྐྱབ་ད་ལུ་ཐོན་སྐྱེད་ལེགས་ཤོམ་དང་ཆརཔ་དུས་ཚོད་ཁར་མ་རྐྱབ་པ་ཅིན་ཐོན་སྐྱེད་ལུ་ཡང་ཐོ་ཕོག་འོང་ཟེར་ཁོང་མཁས་མཆོག་ཚུ་གིས་སླབ་སྟེ་ཡོདཔ་ཨིན། མ་པ་ཨིན་རྒྱུ་གིས་འདི་མང་ཤོས་ཅིག་ར་ཏེ་ནད་གཞི་དང་ནད་འབུབ་ལས་བརྟེན་ཨིན་ཟེར་ད་དེ་སྦེ་ར་ད་ཧེ་ད་འདི་ཨ་ནི་གུ་ར་ཕུལཝ་ཨིན་མས་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་ད་འཛིན་སྐྱོང་འདི་ཁག་ཆེ་ཟེར། ད་འཛིན་སྐྱོང་ཟེརཝ་ད་ས་དང་འབྲེལ་བའི་གི་ས་གི་བཅུད་འཛིན་སྐྱོང་འབད་དགོ་པས། དེ་དང་འདྲཝ་སྦེ་ང་བཅས་ཀྱི་ཚལ་ལུ་གི་ཤིང་གི་གཡབ་འཛིན་སྐྱོང་འབད་དགོ་པས། ད་འཛིན་སྐྱོང་འདི་ལེགས་ཤོམ་སྦེ་འབད་འབད་ད་ནད་གཞི་དང་ནད་འབུབ་ཐོན་སོང་པ་ཅིན་འདི་སོ་སོ་ཨིན་ཟེར་ཞུ་ནི་ལགས། ད་རེས་འདི་རྩ་བ་ར་ང་བཅས་ཀྱི་ཆུ་གི་འཛིན་སྐྱོང་འབད་ནི་ས་གི་བཅུད་འཛིན་སྐྱོང་འབད་ནི་དེ་ལས་གཡབ་འདི་ཚུ་འཛིན་སྐྱོང་མ་འབདཝ་ལས་བརྟེན་ཨིན་མས་ཟེར། དེ་སྦེ་ང་གིས་ཐད་ཀར་དུ་ཨིན་ནི་ཐེ་ཚོམ་མེད་པར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྩི་རང་རྫོང་ཁག་བཟུམ་ཅིག་ནང་ལུ་ཏེ་ཨ་ནི་བཟུམ་ཅིག་སྦེ་འགོ་འདྲེན་འཐབ་སྦེ་ང་བཅས་ཀྱིས་ད་ལོ་དགུ་དང་10་འདི་འགྱོ་དོ་ལགས། ཏེ་ཨ་ནི་འབདཝ་ད་ལུ་མར་མི་སེར་འདི་ཚུ་གིས་རོགས་ཏེ་བློ་གཏད་སྦོམ་ཡོད་མི་གིས་ཏེ་ལག་ལེན་འཐབ་སྦེ་འབདཝ་ད་ལུ་ད་རེས་ད་ལེགས་ཤོམ་སྦེ་ཚལ་ལུ་ཤིང་འདི་ཚུ་ལེགས་ཤོམ་སྦེ་འགྱོ། ཏེ་རྡོག་མ་འདི་ཚུ་ཡང་སྤུས་ཚད་ར་ལྡན་ཏོག་ཏོ་སྦེ་ཏེ་ང་བཅས་ཀྱིས་སྦོམ་སྦེ་ཚོང་འབྲེལ་འཐབ་བཏུབ་སྦེ་ཏེ་མ་དངུལ་ལས་འབད་རུང་ད་འབད་དེ་འབད་རུང་ཁོང་གི་འོང་འབབ་ལས་འབད་དེ་འབད་རུང་ར་ཏེ་ ཏེ་བཞི་ལྟབ་ལྔ་ལྟབ་སྦེ་ཐོབ་སྟེ་ཡོད་ཟེར། ཨ་ནི་འབད་ནི་དེ་གིས་ཏེ་ཨིན་ནི་འདི་ང་བཅས་ཞིབ་འཚོལ་གྱི་ཐོག་ལས་སྦེ་ས་གི་བཅུད་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ཏེ་ད་དབྱེ་ཞིབ་འབད་དོ་ཟེར། ཏེ་དབྱེ་ཞིབ་འབདཝ་ད་བཅུད་འདི་ཏེ་མ་པ་ལས་ར་ང་བཅས་ཀྱི་ས་གི་བཅུད་ནང་ལུ་མི་ཚང་མས་ཟེར། ས་གི་བཅུད་འདི་ད་མེདཔ་མ་ཚད་ལ་ལུ་ཅིག་འདི་ཏེ་ཨ་ནི་ནང་ལུ་ཨ་ཙི་ཅིག་ཡང་མེདཔ་སྦེ་ཏེ་ཨ་ནི་སྦེ་ཐེབས་འདུག། ཏེ་གཞན་ཏེ་ང་བཅས་ཀྱི་གནས་གཞི་དང་གནས་བབ་མེད་ཟེར་རྩ་དང་པོ་ལས་ཞུཝ་མེན། དེ་འབདཝ་ད་ང་བཅས་ཀྱིས་ད་ལྟོ་བདག་འཛིན་འབད་དགོ་མི་འདི་ད་ས་གི་བཅུད་དང་ཆུ་འདི་ཚུ་འཛིན་སྐྱོང་འབད་ནི་བདག་འཛིན་འབད་ཞིནམ་ཏེ་གནས་གཞི་དང་གནས་བབ་འདི་ཡང་ང་བཅས་ཀྱིས་འཛིན་སྐྱོང་འབད་དགོ་ཟེར་ཞུ་ནི་ལགས། ད་ཏེ་ཆུ་གི་རྐ་མ་པ་ལས་ར་མེད་ས་ལུ་ཏེ་ཝ་ཊར་ཧར་བེསི་ཊིང་ཟེར་ད་རེས་ནངས་པ་ཊེཀ་ནོ་ལོ་ཇི་གསརཔ་ཅིག་ཐོན། ཨ་ནི་སྦེ་འདི་ཚུ་ཏེ་ག་དེ་དྲག་དྲག་བཙུགས་ནི་གི་ཏེ་གནས་སྐབས་ཅིག་བཏོན་དོ་ཟེར་ཞུ་ནི། གཅིག་འདི་ཏེ་ད་རེས་ནངས་པ་ཏེ་གནམ་མེད་ས་མེད་ཆུ་སྔོན་མ་བཟུམ་སྦེ་གནམ་མེད་ས་མེད་ཨ་རྟག་ར་ཏེ་ཆུ་ནང་ལས་འབག་མ་དགོ་པར་སྦེ་ཌིརིཔ་སིས་ཊམ་དང་སི་པི་རིང་ཀི་ལར་སིས་ཊམ་ཟེར་ཨ་ནི་ཏེ་ཨ་ནི་འདི་ཚུ་ཏེ་བཙུགས་ནི་གི་གནས་སྐབས་འདི་ཚུ་བཏོན་དོ་ཟེར་ཞུ་ནི། ད་གཙོ་བོ་གཅིག་འདི་ང་བཅས་ར་ད་རེས་ནངས་པ་ད་ཨ་ནི་ལྡུམ་ར་འདི་ཡར་སེང་སྦེ་ཏེ་ལྷག་པར་དུ་གོང་འཕེལ་གཏང་དགོ་པ་ཅིན་ཚལ་ལུ་གི་ལྕངམ་འདི་གནམ་མེད་ས་མེད་གལ་ཆེ་བས་ལགས། ཚལ་ལུ་གི་ལྕངམ་འདི་སྤུས་ཚད་དང་ལྡན་ཏོག་ཏོ་སྦེ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཨ་ནི་འབད་ནི་འདི་ང་བཅས་ར་ད་ཏེ་འཆར་གཞི་ཨིན་ནི་འདི་འཆར་གཞི་12པ་ནང་ཨིན། ཨིན་རུང་ཏེ་ང་བཅས་ལཱ་འདི་ཚུ་ག་ར་འགོ་བཙུགས་སྦེ་ཏེ་སྔོ་ཚལ་གཟུགས་ཁྱིམ་ཟེར་གི་རིན་ཧའུསི་འདི་ཚུ་ཕར་ཚལ་ལུ་གི་ལྕངམ་འདི་ཚུ་བཏོན་ནི་གི་དོན་ལུ་ད་ལྟོ་བཟོ་བའི་སྒང་ར་ཡོད་ཟེར་ཞུ་ནི། ད་ཨ་ནི་གྲུབ་ཞིནམ་ལས་ཏེ་ཨ་ནི་ཁྱིམ་འདི་ཚུ་གྲུབ་ཞིནམ་ལས་འདི་ནང་ལས་ང་བཅས་ལོ་ལྟར་བཞིན་དུ་ཚལ་ལུ་གི་ལྕངམ་འབུམ་རེ་རེ་དེ་རེ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་བཞི་པ་འདི་གཙོ་བོ་ར་རིག་རྩལ་དང་ལྕོགས་གྲུབ་བཟོ་ཐབས་ཀྱི་དོན་ལུ་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྤྲོད་དགོཔ་འདུག་ལགས། མི་སེར་འདི་ཚུ་ལུ་ད་མ་པ་སྦྱོང་བརྡར་སྔོན་མ་ཨ་ཙི་རེ་འདི་ཐོབ་ནི་ཐོབ་རུང་ཏེ་གནམ་མེད་ས་མེད་ཅིག་ད་ལྟོ་ང་བཅས་རའི་ནད་པའི་རྟགས་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ཧ་གོ་དོ་བཟུམ་ཅིག་མི་མཐོང་མས་ལགས། དེ་འབད་ནི་འདི་གིས་ད་རེས་བཟུམ་ཅིག་གི་ལས་རིམ་གོ་བ་བརྡ་སྤྲོད་དེ་ལས་སྦྱོང་བརྡར་འདི་ཚུ་ཏེ་སྦྱོང་བརྡར་ནང་ལུ་ཡང་ཏེ་དེ་ལས་ས་གི་བཅུད་ཆུ་དེ་ལས་གནས་བབ་བཀག་ཐབས་དང་འཛིན་སྐྱོང་འབད་ཐབས་ཀྱི་འདི་ཚུ་མ་བཏུབ་བཏུབ་སྦེ་བསྟན། འབད་ཞིནམ་ལས་ཁོང་འདི་ཚུ་དེ་སྦེ་ལྕོགས་གྲུབ་ཅིག་བཟོ་སྦེ་ཁོང་ཁོང་ར་གི་ཏེ་ལྡུམ་ར་འདི་ཚུ་བདག་འཛིན་འབད་ཚུགསཔ་སྦེ་བཟོ་ནི་གི་འཆར་གཞི་དང་གནས་སྐབས་ཨིན་ཟེར་ཞུ་ནི། ད་ད་རེས་བ་འཇོ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་ཏེ་ཁོང་མཁས་མཆོག་འདི་ཚུ་ཏེ་སྡེ་ཚན་ཅིག་ནང་འོང་སྟེ་གིས་སྦེ་ཏེ་འགྲེམས་སྟོན་འདི་ཚུ་འབད་ཏེ་ཤིང་ཐོག་ཁ་ལུ་འཛེགས་ཏེ་གིས་སྦེ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཚུ་བལྟ། ཏེ་ཆུ་ཡུར་འདི་ཚུ་བཟོ། ཏེ་ང་བཅས་ར་སྨན་འདི་ཚུ་ག་དེ་སྦེ་དུས་ཚོད་ཁར་གཏོར་ནི་ཨིན་ན། དུས་ཚོད་ཁར་ལུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན། ཏེ་འདི་ཚུ་ག་ར་ཏེ་འགྲེམས་སྟོན་འབད་དེ་གིས་བྱིན་པའི་གི་ནམ་དུས་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་འདི་ནང་ལུ་ཏེ་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཏེ་བསམ་འཆར་ཚུ་བསྡུ་ལེན་འབད་ཡི་ཟེར་ཞུ་ནི། मैले त राम्रो लाग्यो। अब सर के नभने, अब समयको लागि, अब समय सालमा यो सुन्तला पनि राम्रो राम्रो हुन्छ। अब पहिला त मसिनो फल्थ्यो, अब चाहिँ ठुल्ठुलो आउँछ भन्नाले अब सुन्तला बोट पनि अब काटेर, यो छाटेर राम्रो बनाइदिँदा यसमा खुसी नै छ सर मलाई। हजुर। अन्त पहिला यस्तो तपाईँहरूले बुझेको छैन कि बुझ्नु त सुनेको छैन? सुन्नु त सुनेको सर, आरएनबाट भनेको सर हामीलाई। तर किन हाम्रो सामान थिएन, मान्छे छैन हो। हो, त्यसो हुँदाखेरि हामीले यस्तै अब जति आएको टिपेर खायो, त्यो बोट त्यस्तै राख्यो, अलिअलि ठुल्ठुलो सुकेको पाताङले काट्यो, त्यस्तै राख्यो सर। मलाई एकदम खुसी लाग्यो सर। यसमा कुनै सरहरूलाई त्यसमा मबाट केही पनि छैन सर। मेरो सुन्तलाको रुख अहिले 155 जस्तो छ। हाम्रो बाजो सेन्टरबाट सरहरू आएर धेरै हामीलाई शिक्षाहरू दियो। के के दियो भने फर्स्टमा मल कसरी लाउनुपर्ने सुन्तलालाई, त्यो विषयमा एकदम राम्रोसित सिकायो। त्यहाँदेखि लिएर त्यो पहिला बाजे बोजूबाट हाँगा डाला गरेर एकदमै राम्रो गरेर यसो गरेर राख्थ्यो, त्यसलाई काटेर, प्रुनिङ गरेर काटेर चाहिँ राखेर चाहिँ एकदमै एकदम पातलो गरेर राख्यो भने चाहिँ फल पनि राम्रो दिने भनेर शिक्षा दियो र हामी सबैजनाले यस्तो शिक्षाहरू पाइयो। अन्त त्यहाँदेखि त्यो मात्रै नभएर अझै त्यसमा सुन्तलालाई कसरी पानी लाउनुपर्ने, मलजल गर्नुपर्ने, पानी हार्भेस्ट गरेर राख्नुपर्ने त्यो तरिकाहरू पनि प्लास्टिक लाएर, राम्रोसँग प्लास्टिक लाएर यसरी हार्भेस्ट गर्ने भने चाहिँ हाम्रो सुन्तला राम्रो सफिसियन्ट पानी पनि पुग्ने रहेछ भनेर एउटा शिक्षा दियो। नभए हामी एउटा पाइप लिएर लाउँदा चाहिँ त्यति साह्रो नहुने रहेछ। त्यसरी त्यो हार्भेस्टर ट्याङ्की बनाएकोले गर्दा चाहिँ हामीलाई एकदमै फाइदा हुने रहेछ भनेर हामीलाई यस्तो शिक्षा एउटा दियो। पहिला चाहिँ हामीले चाहिँ कस्तो भन्दाखेरि त्यो सुन्तलाको बोट जति डाला आयो त्यति नै राख्दा चाहिँ फाइदा हुन्छ भनेर हाम्रो पहिला बाजे बोजूले त्यसरी राखेकोले गर्दा चाहिँ त्यो डालाले चाहिँ फाइदा राखेर, बेसी डाला राखेर फाइदा छैन रहेछ। त्यसले राम्रोसितले खाना सबैले पुग्नु सकेन पछि फल पनि कम्ती दिने रहेछ। तर फल कम्ती दिने रहेछ, त्यसमा राम्रो मार्केटिङ गर्ने खालको दाना पनि राम्रो खालको नआउने रहेछ। त्यसले गर्दा चाहिँ हामी काटेर यो गरेर गर्दा चाहिँ फल राम्रो आउने, त्यहाँदेखि मार्केटमा पैसा पनि अलिक राम्रोसितले कमाउन सक्ने रहेछ। त्यो पहिलाकोले चाहिँ राखेकोले चाहिँ किन भन्दाखेरि जस्ट हेर्नुको लागि मात्रै हो, तर राम्रो प्रडक्ट नदिने, उन्नति नदिने रहेछ बजारमा। འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་11པའི་ཚེས་15ལས་20ཚུན་ཀྲོང་གསར་རྫོང་ཁག་ཨོ་རྒྱན་པདྨའི་གདན་ས་གཉིས་པ་སྣབས་སྦྱིས་ལུ་རྡོར་གླིང་སྤྲུལ་སྐུ་འཇིགས་མེད་མདོ་སྔགས་བསྟན་འཛིན་མཆོག་དབུ་བཞུགས་ཐོག་ལས་ལོ་ལྟར་གནང་སྲོལ་ཡོད་པའི་སྣབས་སྦྱིས་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་77769594དང་17624603ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་ཇི་ཙམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། བཏུབ་པས་ད། བཏུབ་བཏུབ། ཨིན་པ་ཨིན། བཏུབ་བཏུབ། Kuzuzangpo and a very warm welcome to the English News Bulletin with me, Kipchu. In the headlines. His Holiness the Je Khenpo consecrates Druk Migyur Dechen Dzong in Pema Gatshel, grants sacred Buddha statue. Department of Geology and Mines calls for preparedness and strengthening earthquake resilient building codes. And excitement builds as Ed Sheeran's historic concert in Bhutan approaches. His Holiness the Je Khenpo administered the Sangchod Gyab, a special cleansing ritual to consecrate the Druk Migyur Dechen Dzong in Pema Gatshel this morning. His Holiness also offered butter lamps in the Kunre and Gyeongkhang of the new dzong. His Holiness granted a 9-inch Thuba Drongkerma, a walking Buddha statue, to the dzong. This statue, a sacred relic of the Namdroling Gyuenzue Dratshang, will remain as one of the holiest relics of the Druk Migyur Dechen Dzong. In the afternoon, His Holiness conferred the oral transmission of Chapdro, Vajraguru and Chenrezig to thousands of devotees. His Holiness also bestowed a blessing upon the gathered people. Now, call it the result of heightened awareness or cases going underreported, the country witnessed a slight decrease in the overall crime rate over the past 2 years. The Royal Bhutan Police, RBP's latest statistics show that the decline was mostly observed across offences such as substance abuse, illicit trafficking of narcotic drugs, psychotropic substances, cannabis, and larceny. However, the data also reveals an increase in cases of domestic violence and battery. Despite noting a decrease in reported cases, substance abuse, illicit trafficking of narcotic drugs, psychotropic substances, and cannabis, and larceny were among the top five crimes reported in Bhutan in the past 2 years, alongside battery and domestic violence. According to police data, number of substance abuse cases dropped from over 1,570 in 2023 to a little over 1,500 last year. Similarly, incidents of illicit trafficking of narcotic drugs, psychotropic substances, and cannabis decreased from over 320 to over 240 during the same period. However, cases of illegal possession of narcotic drugs and psychotropic substances increased slightly, rising from three cases in 2023 to five last year. Reported larceny cases also saw a drop from close to 290 cases in 2023 compared to around 260 last year. On the other hand, battery and domestic violence cases increased during the last 2 years. According to the police, this rise can be attributed to increased awareness through sensitization programs conducted by the police and relevant stakeholders. The police said the programs have encouraged victims to seek help and access service provided by specific agencies. From over 490 in 2023, reported battery cases increased to nearly 520 last year. Similarly, domestic violence cases increased from 415 to close to 430 during the same period. Tashi Dekar, BBS News. The recent Tibet earthquake, with its tremors felt across the Himalayas, was a cause for alarm for Bhutan. While the quake had only triggered an avalanche in Lunana, the Department of Geology and Mines emphasizes that adhering to earthquake resilient building codes is crucial for withstanding future seismic shocks in major towns. The earthquake resilient building codes are systematically implemented in Bhutan for now. Some of the key features of Bhutan's earthquake resilient building codes include deep foundations, shear walls, cross bracing, and the use of ductile materials like steel, all designed to mitigate the impact of earthquakes. In Bhutan, currently, a Bhutanese designer, they adopt building code from India, and we fall under Zone 5. And in Zone 5, we use 0.36 G, which is way above what currently we felt. So at that scale, I think we are safe. You know, actually, Zone 5 is for the highest risk area, so we are pretty safe. And, you know, all the modern buildings are supposed to have followed this code. He added that preparing in terms of evacuation routes and coordination is even more important. The aftermath of earthquakes often brings a cascade of other natural calamities such as avalanches, landslides, tsunamis, floods, and even volcanic eruptions. This, he added, shows the need for Bhutan to adopt a holistic approach to disaster management. When we say seismic resilient or earthquake resilient construction, it doesn't mean earthquake proof. Even if there is a crack, the structural members like beams and columns will not give way immediately. People will have adequate time to actually move to safer place. Bhutan last experienced a major earthquake in September 2009, where 13 lives were lost and many properties were damaged by a 6.1 magnitude quake. The worst hit was Narang Gewog in Mongar, where at least five people were killed and over 200 structures were damaged. As memories of earthquakes tend to fade after a single incident, the recent Tibet earthquake serves as a crucial reminder of the need for ongoing vigilance and proactive planning. Samten Dolkar, BBS News. To know more about Bhutan's earthquake preparedness in detail, our reporter Samten Dolkar was in a conversation with the director of the Department of Geology and Mines. Take a look. Bhutan is considered one of the high-risk zones for earthquake in Himalaya region. And with the recent earthquake, there's this question, what specific measures has Bhutan taken to mitigate earthquake risks, especially in high-risk area? The only measure, or rather, the only measure we can take is preparedness. For preparedness, we need good data, data on intensity, data on magnitude, and distribution across Bhutan. And also we would need data on soil responses. You know, we are well aware that different soil structures and types would actually respond differently to the shaking. And also the topography will have a different impact. So, lots of research and lots of preparedness is actually required to, you know, if you have to successfully manage the earthquake events. Yes, on the technical aspect, you mentioned about research. So, are there any ongoing research program on seismic activity and its impact on Bhutan's infrastructure? Or of recent, we also had avalanches in the Lunana Gewog. So, if there's any sort of research being conducted? Yes, actually, the research on, you know, how to make, especially the stone masonry and rammed earth building construction, I mean, seismic resilient, that was recently concluded through SETREPS project. The main counterpart was Department of Culture. We were also involved as a technical agency. And the other one is, you know, right now we have adopted seismic zone 5 from Indian codes. So we are also, through our appropriate agency, again, agencies like Department of Engineering Services, Department of Human Settlements, us together on, you know, how realistic are these codes? Is it too much or too less? So those kind of studies are currently being done. And over and above that, again, we are planning to do studies like, you know, installing motion sensors, seismic sensors in moraine dams where there are, you know, possibility of glacier lake outburst floods. We want to install sensors. Those are basically shaking sensors or seismic sensors. What is Bhutan's disaster response strategy in the event of a major earthquake? Now here, if it's a national event, then it's going to be a whole of a nation approach. And the right agency for that is, of course, disaster management. We, as a technical agency, we sit on one of the tables of that National Emergency Center. We would sit at the planning table, which would basically do all the technical work in terms of preparedness. For instance, data collection, how to go about planning, so on and so forth. And there would be other tables such as responses. For instance, in responses table, there would be Desungs, there would be police and armed forces, and there would be, you know, health, how do you call, table where, you know, health protocols are being taken care of. From all the earthquakes that has happened in the past and of recent, day before yesterday, what lessons have been learned from these earthquakes in Bhutan, and how have they informed the current practices in Bhutan? You know, like you rightly mentioned, this is a wake-up call, because sometimes earthquake with its long return period, people tend to forget. Our human memory is very short. Technical agencies like us, research agencies, we have primary mandate of doing all this research with all the data. We have a decent earthquake monitoring network in Bhutan, but we want to make it more robust and have, you know, comprehensive data so that we can feed into all this appropriate agency how to prepare. So from that angle, it has also woken up in terms of how do we make our detection system, you know, for instance, we have around 223 intensity meters across Bhutan. We have 13 source monitoring stations, but we want to make it state of the art and real time. So how do we make that? So those are lessons we are learning every big event that happens. And also, as a research agency, of course, we have not forgotten, but sometimes the public may forget. Advocacy is also very important, I think. Samten Dolkar there talking with the Department of Geology and Mines Director about Bhutan's earthquake preparedness. Now, the 65-bed Gyaltsuen Jetsun Pema Mother and Child Hospital in Mongar is 80% complete. It is on track for completion by July this year. The construction began in July 2022 and is set to be completed within the planned 36-month duration. India is funding the project worth about 935 million ngultrum. The 65-bed Gyaltsuen Jetsun Pema Mother and Child Hospital is located in Nadangzor, a few kilometers from Mongar town. Although initially scheduled to begin in late 2021, the project was delayed by the COVID-19 pandemic. Despite setbacks such as the pandemic, the collapse of the Kuri Gongri Bridge, and some additional works such as building a retaining wall, the project is on track for timely completion. Civil structure 80% དེ་ཅིག། We have completed approximately 80% of the civil structure and the mechanical, electrical and plumbing work, including heating, cooling, air conditioning, medical gas system, firefighting, electrical and plumbing. External site development is also 80% complete, with only 20% of the work remaining. We anticipate finishing the project by July this year. ཀམ་པི་ལིཊ་འབད་ནི་གི་ཨེགསི་པེཀཊ་ཅིག་འབད་དོ་ལགས། A private contractor is carrying out the construction on a 32-acre land. The Health Ministry, in collaboration with the Infrastructure and Transport Ministry, is carrying out the project. ཧེ་མ་གི་སྨན་ཁང་ཚུ་ང་བཅས་ཚུ་ཨི་ཤུ་ཅག་ཙེ་ཐོན་པ་ལགས། ང་བཅས་ཀྱིས་རྐྱབ་ཚར་ཕར་སྤྲོདཔ་ད་ལུ། We come across several issues during the construction projects, with some items reported as missing during the handover. That's why we called the department head and officials to assess whether the structure are built in accordance with their needs. Based on their feedback, we made adjustments to some of the interior room layouts for better convenience. གསུངས་ན་ང་བཅས་ཀྱིས་རྐྱབ་གེ་ཟེར་ལགས། དེ་ལས་ཧ་ལམ་ཅིག་ར་འཛུགས་འགྱུར་ཅིག་འབད་ལགས། The project manager said that after the construction is complete, the Japan International Cooperation Agency will supply and install all the medical machinery and equipment. Once complete, the hospital will provide specialized mother and child health services to six eastern districts. For Sonam Dargay in Mongar, this is Sonam Yuden for BBS News. Many farmers in the country have stopped cultivating mustard due to the availability of imported oil and labor-intensive extraction process. However, in Menchuna village, about 30 households still cultivate mustard as a source of income. The lack of an oil extraction machine has made processing the crop into oil challenging. Most farmers in Menchuna village grow mustard with plots varying in size from small to large. They begin planting in August and harvest the crop in January. In the past, they extracted oil from mustard using the traditional methods but abandoned the practice due to its labor-intensive nature. Without an oil extraction machine, farmers now sell their mustard to local dealers who take it to Phuentsholing and Paro for extraction. Farmers say that having an oil extraction machine would reduce reliance on imported cooking oil and make them self-sufficient. We have to sell all our mustard and buy cooking oil from shops in the absence of an oil extraction machine. It would be helpful if the government could provide one. We really need an oil extraction machine. Right now, we rely on imported oil, and some of my friends say consuming too much of it can cause health issues like leg pain. I grow mustard mainly to extract oil for self-consumption because depending only on imported oil is not a good solution. Meanwhile, the Drujigang Gewog Agriculture Extension Supervisor said farmers have not formally requested an oil extraction machine. While farmers wait for an oil extraction machine, they will have to continue selling their mustard and rely on imported cooking oil. For Pema Tshewang in Dagana, Deki Lhazom for BBS News. Now, an air of excitement is sweeping across the capital as Grammy-winning artist Ed Sheeran's concert is just around the corner. The 2-hour show, part of his Mathematics tour, will take place in about 2 weeks at the Changlimithang Stadium. It will be the first time a global music superstar will be performing in Bhutan. The Changlimithang Stadium is getting set to host the largest musical concert in Bhutan. The venue, which can accommodate around 20,000 attendees, has been divided into sections based on ticket categories. Ed Sheeran's international production team will be arriving soon to start the construction of the stage. According to the concert organizers, the highly anticipated show is going to be Bhutan's largest musical event to date. As the concert date approaches, public anticipation continues to grow. While BBS could not confirm the exact number of tickets sold for the show, the GMC team promoting it in Bhutan said that the event has garnered interest from both Bhutanese residents and several international visitors. ད་འཛམ་གླིང་ནང་ལུ་ད་ཞབས་ཁྲ་རྩོམ་ནི་དང་ཞབས་ཁྲ་འཐེན་ནི་གི་ནང་ལུ་ད་སྐད་ཅན་མིང་ཅན་ཅིག་ཨིན་མི་ད་ཨེཌ་ཤི་རན་གྱི་ད་ཁོ་ར་གི། After hearing that such a renowned artist is coming to Bhutan for a show, I got excited about it. This will be my first time attending a big event. ད་ང་དེ་བཟུམ་གྱི་ལས་རིམ་ནང་ལུ་ད་བཅའ་མར་གཏོགས་ནི་འདི་ད་འགོ་དང་པ་ཨིན་ལགས། དེ་འབད་ནི་འདི་གིས་ད་གནམ་མེད་ས་མེད་ལང་དོ་ཡོད་ཟེར་ཞུ་ནི་ཨིན་ལགས། རྒྱལ་སྤྱི་གི་གནས་ཚད་ནང་ལུ་མིང་ཐོབ་ཡོད་པའི་གི་མི་ངོམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད། Ed Sheeran is a globally renowned artist, and I was thrilled to hear about his visit. His music is known worldwide, and I feel lucky to be a part of this event. Although Bhutan is a small country, his visit could bring international attention and contribute to our country's development. ཏེ་མཐུན་ལམ་འདི་ཚུ་གང་དྲག་བཟོ་ཚུགས་ནི་གི་དོན་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། And I'm very excited, just as so many others are excited. And Ed Sheeran is very special to us because a lot of us sing to his songs, listen to his songs. There's Perfect, there's 18, there's a lot of his songs. And it's not just the young people who are excited, even their parents are excited. ཨེཌ་ཤི་རན་སླབ་མི་འདི་འཛམ་གླིང་རྒྱལ་ཁབ་ག་ཏེ་ཡང་ཡོངས་གྲགས་ཐོན་ཏེ་ཡོད་མི་ཅིག། Everyone knows who Ed Sheeran is. He's incredibly famous worldwide. I'm eagerly looking forward to attending his show in our country. ད་ལུ་ཏེ་ཁོ་གི་ཞབས་ཁྲ་དང་དེ་ལུ་ཁོ་གི་ལས་རིམ་ལྟ་བར་འགྱོ་ནི་གི་དོན་ལུ་གནམ་མེད་ས་མེད་ལང་སྟེ་ཡོད་ཟེར་ཞུ་ནི་ཨིན། While the artist will bring his production equipment, Bhutan will oversee the setup and logistical arrangements for the concert. The GMC team said that besides being the biggest musical feast for Ed Sheeran fans, the concert offers an opportunity to showcase Bhutan as a tourist destination while preserving its unique identity and values. With camera person Pemba Wangchu, Deki Lhazom for BBS News. Now in international news, a dense fog and severe air quality have brought travel to a standstill in India's capital, Delhi. Visibility dropped to zero in several areas this morning, disrupting flights, trains and road transport. The Graded Response Action Plan, or GRAP, Stage 3 measures have been in effect since yesterday. This is in addition to the Stage 1 and 2 actions already in force. In Noida, the road that connects Noida According to the BBC, more than 150 flights have been delayed and numerous trains are running behind schedule due to the adverse weather conditions. This recurring issue plagues northern India every winter as low temperatures in December and January trap pollutants close to the ground. This phenomenon severely reduces visibility, disrupts travel, and poses health risks due to hazardous air quality. In several areas of Delhi, the air quality index exceeded 400, over 25 times the safe limit prescribed by the World Health Organization. Images and videos from Delhi and nearby cities reveal a thick blanket of fog enveloping roads, farms, and buildings. The Delhi airport has issued an advisory cautioning passengers about potential disruptions caused by low visibility. Meanwhile, authorities have taken stringent measures, including a ban on construction and demolition activities in Delhi and the National Capital Region. Schools have been instructed to shift classes for students up to grade 5 to a hybrid mode of learning. Additionally, BS3 petrol and BS4 diesel vehicles have been temporarily banned in the region to curb emissions. India's weather department forecasts light showers over the weekend, which are expected to improve visibility and provide some relief from the dense fog. Samten Dolkar, BBS News. A reminder of the headlines. His Holiness the Je Khenpo consecrates Druk Migyur Dechen Dzong in Pema Gatshel, grants sacred Buddha statue. Department of Geology and Mines calls for preparedness and strengthening earthquake resilient building codes. And excitement builds as Ed Sheeran's historic concert in Bhutan approaches. In a weather forecast from the NCHM, partly cloudy weather is expected over the country during the next 2 days. And on Monday, mostly cloudy weather is expected over the country with light rain and snow over high altitude areas and the passes of northern, western and isolated places of central parts of the country. Gusty winds are likely over the northern region and a few places in the western parts. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2025. For more details, please log on to www.rub.edu.bt. The Dzongkhag administration in Zhemgang announces that the 13th annual Moenlam Chenmo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chenmo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenmo to receive the blessings. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your work, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is gonna be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't wanna go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the Dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till Octocber. Yes, thank you so much, ལགས་ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2025. For more details, please log on to www.rub.edu.bt. The Dzongkhag administration in Zhemgang announces that the 13th annual Moenlam Chenmo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chenmo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenmo to receive the blessings. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome to the English News Bulletin with me, Kipchu. In the headlines. His Holiness the Je Khenpo consecrates Druk Migyur Dechen Dzong in Pema Gatshel, grants sacred Buddha statue. Department of Geology and Mines calls for preparedness and strengthening earthquake resilient building codes. And excitement builds as Ed Sheeran's historic concert in Bhutan approaches. His Holiness the Je Khenpo administered the Sangchod Gyab, a special cleansing ritual to consecrate the Druk Migyur Dechen Dzong in Pema Gatshel this morning. His Holiness also offered butter lamps in the Kunre and Gyeongkhang of the new dzong. His Holiness granted a 9-inch Thuba Drongkerma, a walking Buddha statue, to the dzong. This statue, a sacred relic of the Namdroling Gyuenzue Dratshang, will remain as one of the holiest relics of the Druk Migyur Dechen Dzong. In the afternoon, His Holiness conferred the oral transmission of Chapdro, Vajraguru and Chenrezig to thousands of devotees. His Holiness also bestowed a blessing upon the gathered people. Now, call it the result of heightened awareness or cases going underreported, the country witnessed a slight decrease in the overall crime rate over the past 2 years. The Royal Bhutan Police, RBP's latest statistics show that the decline was mostly observed across offences such as substance abuse, illicit trafficking of narcotic drugs, psychotropic substances, cannabis, and larceny. However, the data also reveals an increase in cases of domestic violence and battery. Despite noting a decrease in reported cases, substance abuse, illicit trafficking of narcotic drugs, psychotropic substances, and cannabis, and larceny were among the top five crimes reported in Bhutan in the past 2 years, alongside battery and domestic violence. According to police data, number of substance abuse cases dropped from over 1,570 in 2023 to a little over 1,500 last year. Similarly, incidents of illicit trafficking of narcotic drugs, psychotropic substances, and cannabis decreased from over 320 to over 240 during the same period. However, cases of illegal possession of narcotic drugs and psychotropic substances increased slightly, rising from three cases in 2023 to five last year. Reported larceny cases also saw a drop from close to 290 cases in 2023 compared to around 260 last year. On the other hand, battery and domestic violence cases increased during the last 2 years. According to the police, this rise can be attributed to increased awareness through sensitization programs conducted by the police and relevant stakeholders. The police said the programs have encouraged victims to seek help and access service provided by specific agencies. From over 490 in 2023, reported battery cases increased to nearly 520 last year. Similarly, domestic violence cases increased from 415 to close to 430 during the same period. Tashi Dekar, BBS News. The recent Tibet earthquake, with its tremors felt across the Himalayas, was a cause for alarm for Bhutan. While the quake had only triggered an avalanche in Lunana, the Department of Geology and Mines emphasizes that adhering to earthquake resilient building codes is crucial for withstanding future seismic shocks in major towns. The earthquake resilient building codes are systematically implemented in Bhutan for now. Some of the key features of Bhutan's earthquake resilient building codes include deep foundations, shear walls, cross bracing, and the use of ductile materials like steel, all designed to mitigate the impact of earthquakes. In Bhutan, currently, a Bhutanese designer, they adopt building code from India, and we fall under Zone 5. And in Zone 5, we use 0.36 G, which is way above what currently we felt. So at that scale, I think we are safe. You know, actually, Zone 5 is for the highest risk area, so we are pretty safe. And, you know, all the modern buildings are supposed to have followed this code. He added that preparing in terms of evacuation routes and coordination is even more important. The aftermath of earthquakes often brings a cascade of other natural calamities such as avalanches, landslides, tsunamis, floods, and even volcanic eruptions. This, he added, shows the need for Bhutan to adopt a holistic approach to disaster management. When we say seismic resilient or earthquake resilient construction, it doesn't mean earthquake proof. Even if there is a crack, the structural members like beams and columns will not give way immediately. People will have adequate time to actually move to safer place. Bhutan last experienced a major earthquake in September 2009, where 13 lives were lost and many properties were damaged by a 6.1 magnitude quake. The worst hit was Narang Gewog in Mongar, where at least five people were killed and over 200 structures were damaged. As memories of earthquakes tend to fade after a single incident, the recent Tibet earthquake serves as a crucial reminder of the need for ongoing vigilance and proactive planning. Samten Dolkar, BBS News. To know more about Bhutan's earthquake preparedness in detail, our reporter Samten Dolkar was in a conversation with the director of the Department of Geology and Mines. Take a look. Bhutan is considered one of the high-risk zones for earthquake in Himalaya region. And with the recent earthquake, there's this question, what specific measures has Bhutan taken to mitigate earthquake risks, especially in high-risk area? The only measure, or rather, the only measure we can take is preparedness. For preparedness, we need good data, data on intensity, data on magnitude, and distribution across Bhutan. And also we would need data on soil responses. You know, we are well aware that different soil structures and types would actually respond differently to the shaking. And also the topography will have a different impact. So, lots of research and lots of preparedness is actually required to, you know, if you have to successfully manage the earthquake events. Yes, on the technical aspect, you mentioned about research. So, are there any ongoing research program on seismic activity and its impact on Bhutan's infrastructure? Or of recent, we also had avalanches in the Lunana Gewog. So, if there's any sort of research being conducted? Yes, actually, the research on, you know, how to make, especially the stone masonry and rammed earth building construction, I mean, seismic resilient, that was recently concluded through SETREPS project. The main counterpart was Department of Culture. We were also involved as a technical agency. And the other one is, you know, right now we have adopted seismic zone 5 from Indian codes. So we are also, through our appropriate agency, again, agencies like Department of Engineering Services, Department of Human Settlements, us together on, you know, how realistic are these codes? Is it too much or too less? So those kind of studies are currently being done. And over and above that, again, we are planning to do studies like, you know, installing motion sensors, seismic sensors in moraine dams where there are, you know, possibility of glacial lake outburst floods. We want to install sensors. Those are basically shaking sensors or seismic sensors. What is Bhutan's disaster response strategy in the event of a major earthquake? Now here, if it's a national event, then it's going to be a whole of a nation approach. And the right agency for that is, of course, disaster management. We, as a technical agency, we sit on one of the tables of that National Emergency Center. We would sit at the planning table, which would basically do all the technical work in terms of preparedness. For instance, data collection, how to go about planning, so on and so forth. And there would be other tables such as responses. For instance, in responses table, there would be Desungs, there would be police and armed forces, and there would be, you know, health, how do you call, table where, you know, health protocols are being taken care of. From all the earthquakes that has happened in the past and of recent, day before yesterday, what lessons have been learned from these earthquakes in Bhutan, and how have they informed the current practices in Bhutan? You know, like you rightly mentioned, this is a wake-up call, because sometimes earthquake with its long return period, people tend to forget. Our human memory is very short. Technical agencies like us, research agencies, we have primary mandate of doing all this research with all the data. We have a decent earthquake monitoring network in Bhutan, but we want to make it more robust and have, you know, comprehensive data so that we can feed into all this appropriate agency how to prepare. So from that angle, it has also woken up in terms of how do we make our detection system, you know, for instance, we have around 223 intensity meters across Bhutan. We have 13 source monitoring stations, but we want to make it state of the art and real time. So how do we make that? So those are lessons we are learning every big event that happens. And also, as a research agency, of course, we have not forgotten, but sometimes the public may forget. Advocacy is also very important, I think. Samten Dolkar there talking with the Department of Geology and Mines Director about Bhutan's earthquake preparedness. Now, the 65-bed Gyaltsuen Jetsun Pema Mother and Child Hospital in Mongar is 80% complete. It is on track for completion by July this year. The construction began in July 2022 and is set to be completed within the planned 36-month duration. India is funding the project worth about 935 million ngultrum. The 65-bed Gyaltsuen Jetsun Pema Mother and Child Hospital is located in Nadangzor, a few kilometers from Mongar town. Although initially scheduled to begin in late 2021, the project was delayed by the COVID-19 pandemic. Despite setbacks such as the pandemic, the collapse of the Kuri Gongri Bridge, and some additional works such as building a retaining wall, the project is on track for timely completion. Civil structure 80% དེ་ཅིག། We have completed approximately 80% of the civil structure and the mechanical, electrical and plumbing work, including heating, cooling, air conditioning, medical gas system, firefighting, electrical and plumbing. External site development is also 80% complete, with only 20% of the work remaining. We anticipate finishing the project by July this year. ཀམ་པི་ལིཊ་འབད་ནི་གི་ཨེགསི་པེཀཊ་ཅིག་འབད་དོ་ལགས། A private contractor is carrying out the construction on a 32-acre land. The Health Ministry, in collaboration with the Infrastructure and Transport Ministry, is carrying out the project. ཧེ་མ་གི་སྨན་ཁང་ཚུ་ང་བཅས་ཨ་ནི་ཚུ་ཨི་ཤུ་ཅག་ཙེ་ཐོན་པ་ལགས། ང་བཅས་ཀྱིས་རྐྱབ་ཚར་ཕར་སྤྲོདཔ་ད་ལུ། We come across several issues during the construction projects, with some items reported as missing during the handover. That's why we called the department head and officials to assess whether the structure are built in accordance with their needs. Based on their feedback, we made adjustments to some of the interior room layouts for better convenience. གསུངས་ན་ང་བཅས་ཀྱིས་རྐྱབ་གེ་ཟེར་ལགས། དེ་ལས་ཧ་ལམ་ཅིག་ར་ཨ་ནི་བཟུམ་འགྱུར་ཅིག་འབད་ཡི་ལགས། The project manager said that after the construction is complete, the Japan International Cooperation Agency will supply and install all the medical machinery and equipment. Once complete, the hospital will provide specialized mother and child health services to six eastern districts. For Sonam Dargay in Mongar, this is Sonam Yuden for BBS News. Many farmers in the country have stopped cultivating mustard due to the availability of imported oil and labor-intensive extraction process. However, in Menchuna village, about 30 households still cultivate mustard as a source of income. The lack of an oil extraction machine has made processing the crop into oil challenging. Most farmers in Menchuna village grow mustard, with plots varying in size from small to large. They begin planting in August and harvest the crop in January. In the past, they extracted oil from mustard using the traditional methods but abandoned the practice due to its labor-intensive nature. Without an oil extraction machine, farmers now sell their mustard to local dealers who take it to Phuentsholing and Paro for extraction. Farmers say that having an oil extraction machine would reduce reliance on imported cooking oil and make them self-sufficient. We have to sell all our mustard and buy cooking oil from shops in the absence of an oil extraction machine. It would be helpful if the government could provide one. We really need an oil extraction machine. Right now, we rely on imported oil, and some of my friends say consuming too much of it can cause health issues like leg pain. I grow mustard mainly to extract oil for self-consumption because depending only on imported oil is not a good solution. Meanwhile, the Drujigang Gewog Agriculture Extension Supervisor said farmers have not formally requested an oil extraction machine. While farmers wait for an oil extraction machine, they will have to continue selling their mustard and rely on imported cooking oil. For Pema Tshewang in Dagana, Deki Lhazom for BBS News. Now, an air of excitement is sweeping across the capital as Grammy-winning artist Ed Sheeran's concert is just around the corner. The 2-hour show, part of his Mathematics tour, will take place in about 2 weeks at the Changlimithang Stadium. It will be the first time a global music superstar will be performing in Bhutan. The Changlimithang Stadium is getting set to host the largest musical concert in Bhutan. The venue, which can accommodate around 20,000 attendees, has been divided into sections based on ticket categories. Ed Sheeran's international production team will be arriving soon to start the construction of the stage. According to the concert organizers, the highly anticipated show is going to be Bhutan's largest musical event to date. As the concert date approaches, public anticipation continues to grow. While BBS could not confirm the exact number of tickets sold for the show, the GMC team promoting it in Bhutan said that the event has garnered interest from both Bhutanese residents and several international visitors. ད་འཛམ་གླིང་ནང་ལུ་ད་ཞབས་ཁྲ་བརྩམ་ནི་དང་ཞབས་ཁྲ་འཐེན་ནི་གི་ནང་ལུ་ད་སྐད་ཅིག་མིང་ཅན་ཅིག་ཨིན་མི་ད་ཨེཌ་ཤི་རན་གྱི་ད་ཁོ་ར་གི། After hearing that such a renowned artist is coming to Bhutan for a show, I got excited about it. This will be my first time attending a big event. ད་ང་དེ་བཟུམ་གྱི་ལས་རིམ་ནང་ལུ་ད་བཅའ་མར་གཏོགས་ནི་འདི་ད་འགོ་དང་པ་ཨིན་ལགས། དེ་འབད་ནི་འདི་གིས་ད་གནམ་མེད་ས་མེད་ལང་དོ་ཡོད་ཟེར་ཞུ་ནི་ཨིན་ལགས། རྒྱལ་སྤྱི་གི་གནས་ཚད་ནང་ལུ་མིང་གཏམ་ཡོད་པའི་གི་མི་ངོམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད། Ed Sheeran is a globally renowned artist, and I was thrilled to hear about his visit. His music is known worldwide, and I feel lucky to be a part of this event. Although Bhutan is a small country, his visit could bring international attention and contribute to our country's development. ཏེ་མཐུན་ལམ་འདི་ཚུ་གང་དྲག་བཟོ་ཚུགས་ནི་གི་དོན་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། And I'm very excited, just as so many others are excited. And Ed Sheeran is very special to us because a lot of us sing to his songs, listen to his songs. There's Perfect, there's 18, there's a lot of his songs. And it's not just the young people who are excited, even their parents are excited. ཨེཌ་ཤི་རན་སླབ་མི་འདི་འཛམ་གླིང་རྒྱལ་ཁབ་ག་ཏེ་ཡང་ཡོངས་གྲགས་ཐོན་ཏེ་ཡོད་མི་ཅིག། Everyone knows who Ed Sheeran is. He's incredibly famous worldwide. I'm eagerly looking forward to attending his show in our country. ད་ལུ་ཏེ་ཁོ་གི་ཞབས་ཁྲ་དང་དེ་ལུ་ཁོ་གི་ལས་རིམ་ལྟ་བར་འགྱོ་ནི་གི་དོན་ལུ་གནམ་མེད་ས་མེད་ལང་སྟེ་ཡོད་ཟེར་ཞུ་ནི་ཨིན། While the artist will bring his production equipment, Bhutan will oversee the setup and logistical arrangements for the concert. The GMC team said that besides being the biggest musical feast for Ed Sheeran fans, the concert offers an opportunity to showcase Bhutan as a tourist destination while preserving its unique identity and values. With camera person Pemba Wangchuk, Deki Lhazom for BBS News. Now in international news, a dense fog and severe air quality have brought travel to a standstill in India's capital, Delhi. Visibility dropped to zero in several areas this morning, disrupting flights, trains and road transport. The Graded Response Action Plan, or GRAP, Stage 3 measures have been in effect since yesterday. This is in addition to the Stage 1 and 2 actions already in force. In Noida, the road that connects Noida. According to the BBC, more than 150 flights have been delayed and numerous trains are running behind schedule due to the adverse weather conditions. This recurring issue plagues northern India every winter as low temperatures in December and January trap pollutants close to the ground. This phenomenon severely reduces visibility, disrupts travel, and poses health risks due to hazardous air quality. In several areas of Delhi, the air quality index exceeded 400, over 25 times the safe limit prescribed by the World Health Organization. Images and videos from Delhi and nearby cities reveal a thick blanket of fog enveloping roads, farms, and buildings. The Delhi airport has issued an advisory cautioning passengers about potential disruptions caused by low visibility. Meanwhile, authorities have taken stringent measures, including a ban on construction and demolition activities in Delhi and the National Capital Region. Schools have been instructed to shift classes for students up to grade 5 to a hybrid mode of learning. Additionally, BS3 petrol and BS4 diesel vehicles have been temporarily banned in the region to curb emissions. India's weather department forecasts light showers over the weekend, which are expected to improve visibility and provide some relief from the dense fog. Samten Dolkar, BBS News. A reminder of the headlines. His Holiness the Je Khenpo consecrates Druk Migyur Dechen Dzong in Pema Gatshel, grants sacred Buddha statue. Department of Geology and Mines calls for preparedness and strengthening earthquake resilient building codes. And excitement builds as Ed Sheeran's historic concert in Bhutan approaches. In a weather forecast from the NCHM, partly cloudy weather is expected over the country during the next 2 days. And on Monday, mostly cloudy weather is expected over the country with light rain and snow over high altitude areas and the passes of northern, western and isolated places of central parts of the country. Gusty winds are likely over the northern region and a few places in the western parts. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2025. For more details, please log on to www.rub.edu.bt. The Dzongkhag administration in Zhemgang announces that the 13th annual Monlam Chembo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Monlam Chembo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Monlam Chembo to receive the blessings. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickey to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickey, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety. right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark is comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, Yeah. I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, Oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2025. For more details, please log on to www.rub.edu.bt. The Dzongkhag administration in Zhemgang announces that the 13th annual Moenlam Chembo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chembo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chembo to receive the blessings. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. གཅིག་ཆ་རོགས་འདི་གཅིག་ཁར་སྡོམ་གཅིག་དཔའ་རྟུལ་དང་གཅིག་ཁར་སྡོམ་འགྱོ་བ་ཅིན་མི་དྲག་ག་ཟེར། ཨ་ནི་བཟུམ་སྦེ་གི་དཔེ་ལེ་ཤ་འདུག་ལགས། དཔེར་ན་ནགས་ཚལ་འབུ་གི་སྟག་འདི་ཁྱོད་ཀྱིས་ནགས་ཚལ་གཅན་གཟན་